བཞུགས་ས་ཁ་ར་ཨེབ་སྟེ་གི་སྦེ་ཏེ་ད་ག་ར་དེ་སྦེ་འདུག། ཨ་ནཱ་མར་ལམ་འདི་ང་བཅས་ཡར་ལུ་འགོ་བཙུགས་ས་ལས་མར་མཇུག་བསྡུ་ར། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་རེས་ཀྱི་ང་བཅས་ཀྱི་དངོས་མཐོང་གྲོས་བསྡུར་གྱི་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་པ་འདི་ལྟ་བུ་ན་བུ་ར་ཁག་ཆེ། དེ་གི་ནང་ལས་ད་རེས་ཀྱི་འདི་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཅིག་ཨིན་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁམས་དང་རྒྱལ་ཡོངས་ཏེ་དེ་གི་ནང་ལས་ཏེ་རྫོང་ཁག་21་རྒེད་འོག་205་ཏེ་སྤྱི་འོག་འདི་ཚུ་གི་ནང་ལུ་ག་ར་ལུ་ཕན་པའི་གི་ཏེ་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི་ལགས། ཏེ་དེ་ཡང་ག་ར་གིས་མཁྱེན། ཏེ་དེ་ཚེ་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མེན་ལགས། ཏེ་འཛམ་གླིང་རྒྱལ་སྤྱི་ཡོངས་ཀྱི་ནང་ལུ་ར་ཏེ་འདི་ད་ང་བཅས་ར་གིས་ཏེ་ག་གིས་ཡང་སླབ་མ་ཤེས་པའི་གི་ཏེ་ནད་ཡམས་ཀོ་བིཌ་19་ཟེར་མི་འདི་ཐོན་པའི་གི་ནམ་དུས་ལས་ར་ཚུར་ག་ར་ལུ་ཐོ་འདི་སྦོམ་སྦེ་ར་ཕོག་སྟེ་ཡོདཔ་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་དེ་ལྟ་བུ་ན་བུ་བཟུམ་སྦེ་གི་ཏེ་འཆར་ལོ་གི་འཆར་དངུལ་དང་འཁྲིལ་ཏེ་གི་སྦེ་ཏེ་གོང་འཕེལ་གྱི་ལས་སྣ་འདི་ཚུ་ཡང་ད་འདི་དང་འདི་ཚུ་ལུ་ཏེ་ག་ཨིན་པས་ཏེ་དེ་སྦེ་སྒྲུབ་ཚུགས་པར་ཡང་ལཱ་ཁག་བཏང་འོང་། ད་ལཱ་ཁག་བཏང་བཞིན་དུ་ར་ཏེ་འདི་ཚུ་ད་གཞུང་འདི་གི་དམིགས་བསལ་དུ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་འདི་ཚུ་གཙོ་རིམ་འདི་ཚུ་ལེགས་བསྒྱུར་དང་ལེགས་བཅོས་མ་དངུལ་བགོ་བཀྲམ་དང་འདི་གི་འགྱུར་བ་དང་ལེགས་བཅོས་འདི་ཚུ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་རའི་འབྲུག་མི་ཡོངས་ཀྱིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་དེ་གི་ཐོག་ལུ་ཕུལ་ནི་ཨིན་ཞུ་ནི་ལགས། དེ་གཙོ་བོ་ར་ཏེ་འཕྲལ་ཁམས་ཅིག་ཁར་ལུ་ཏེ་དངུལ་རྩིས་ལྷན་ཁག་དེ་གི་ནང་ལས་ཏེ་མི་རྗེ་དངུལ་རྩིས་བློན་པོ་གིས་དབུ་གཙོས་ཏེ་གི་སྦེ་ཏེ་རྫོང་ཁག་21་གི་རྫོང་བདག་ཏེ་དངུལ་འབྲེལ་གྱི་འགོ་འཛིན་འདི་ཚུ་དང་གཅིག་ཁར་ལུ་ཏེ་དངུལ་དང་འབྲེལ་བའི་གི་འཆར་དངུལ་དང་འབྲེལ་བའི་གི་གནད་དོན་གྱི་ཐོག་ལུ་སྦེ་ཏེ་དྲི་ལན་དང་བསམ་འཆར་གྲོས་བསྟུན་འདི་ཚུ་མཛད་དེ་གི་སྦེ་འདི་ཚུ་གི་ཐོག་ལུ་སྦེ་ལེགས་བསྒྱུར་དང་ལེགས་བཅོས་འདི་ཚུ་འབད་དང་འབད་བཞིན་དུ་མཛད་དང་མཛད་བཞིན་དུ་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ག་ར་གིས་ཧིང་སངས་ས་ཏེ་ལེགས་ཤོམ་སྦེ་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་འདི་ང་བཅས་ཀྱིས་ཞུ་བ་འབད་བཞིན་དུ་ཏེ་གནད་དོན་འདི་གི་ཐོག་ལུ་ཕུལ་ནི་ཨིན་ཞུ་ནི། ད་ཨ་ནི་འབདཝ་ད་ལུ་ཏེ་མ་གཞི་གིས་ཏེ་ངོ་སྤྲོད་ཞུ་དགོཔ་ཅིག་མིན་འདུག། ཨིན་ཏེ་ར་འབད་རུང་ཏེ་སྒྲིག་གཞི་ལམ་ལུགས་དང་འཁྲིལ་འབདཝ་ད་ལུ་ཏེ་ད་རེས་ང་ར་གིས་འགན་འདི་ཞུ་དོ་ཞུ་བ་ཅིན་ཏེ་མི་རྗེ་དངུལ་རྩིས་བློན་པོ་ནཱ་བྱོན་ཏེ་གི་སྦེ་ཏེ་ཕྱག་ལཱ་ག་འབད་གི་ནམ་དུས་ལུ་ད་ང་བཅས་ར་རྒྱལ་ཁབ་ཨིན་མས་མི་སེར་ལུ་ཕན་ཐབས་ལུ་ཨིན་མས་དོགས་སེལ་གནང་དགོ་ནི་མས་ཟེར་དེ་ལྟ་བུ་ན་བུ་ཞུ་བ་འབད་བཞིན་དུ་བྱོན་གནང་དོ། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། མི་རྗེ་ད་རེས་ཀྱི་ཐད་ཁར་འབདཝ་ད་ལུ་ད་གོ་ང་རའི་ཁ་ཐུག་ལས་དྲི་བ་ཟེར་རུང་སྤྱིར་བཏང་གི་གནས་ཚུལ་བཟུམ་ཅིག་སྦེ་ང་བཅས་ཀྱི་འབྲུག་མི་ཡོངས་ལུ་ལགས། ད་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་གི་སྤྱི་ཚོགས་ཀྱི་ནང་ལུ་སྦེ་ད་ཆ་འཇོག་གནང་མི་དང་འཁྲིལ་འབདཝ་ད་ལུ་2020་དང་21་གི་ནང་ལུ་ད་འཆར་དངུལ་དང་འབྲེལ་བའི་གི་ཏེ་འདི་ནང་གི་བགོ་བཀྲམ་དང་འབྲེལ་བའི་གི་ལས་སྣ་དང་འབྲེལ་བའི་གི་འདི་ནང་ལུ་སྤྱིར་བཏང་ཏེ་གནས་ཚུལ་བཟུམ་ཅིག་སྦེ་མི་མང་ལུ་ད་གོ་འདི་ནང་ལས་བཙུགས་ཏེ་གི་སྦེ་ཏེ་དོགས་སེལ་ཅིག་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ། སློབ་དཔོན་བསོད་ནམས་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་རེས་ང་ར་ཏེ་ང་ར་གི་བསམ་འཆར་ལས་འབད་དེ་འབད་བ་ཅིན་ཏེ་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མས། འདི་ང་བཅས་ར་གི་ཏེ་འབྲེལ་བ་ཡོད་པའི་གི་ལས་སྡེ་ཏེ་ང་བཅས་ཀྱི་གཞུང་གི་ཕྱོགས་བསྡུས་མ་དངུལ་ནང་ལས་ཏེ་མ་དངུལ་གྱི་རྒྱབ་སྐྱོར་ལེན་མི་ལས་འཛིན་རྫོང་ཁག་རྒེད་འོག་ཏེ་གཞུང་ལྟེ་བ་གི་ཏེ་ལྷན་ཁག་ཁག་དང་ཏེ་རྩ་ཁྲིམས་འདི་ཚུ་གི་ཡིག་ཚང་འདི་ཚུ་ག་ར་ལུ་ཏེ་ཕན་རླབས་ཀྱི་དོན་ལུ་ཏེ་ད་རེས་གོ་སྐབས་ཅིག་ཨིན་པས་ཟེར་ཞུ་གེ་ལགས། ཏེ་འདི་གིས་མ་ཚད་ཏེ་སྤྱིར་བཏང་ང་བཅས་འབྲུག་མི་ག་ར་གིས་ཏེ་མཁྱེན་ནི་གི་དོན་ལུ་ཏེ་ད་རུང་ད་ལྟོ་གི་གནས་སྟངས་དང་བསྟུན་ཏེ་འབད་གཞུང་གི་ཁ་ཐུག་ལས་དཔལ་འབྱོར་གྱི་ལྷན་ཐབས་ཟེར་རུང་འདྲ། གཞུང་གི་ཁ་ཐུག་ལས་འཆར་དངུལ་གྱི་བརྩམ་ཐངས། འཆར་དངུལ་གྱི་ཏེ་ང་བཅས་ཀྱི་དུས་ཅི་གི་རྩིས་ལོ་འདི་གི་འཆར་དངུལ་བརྩམ་ད་ལུ་འཆར་གཞི་འདི་ཚུ་བསྣམ་བཀྲམ་ད་ལུ་གཞི་ག་ཅི་ལུ་བཞག་སྟེ་སྦེ་ཏེ་ང་བཅས་ཀྱིས་བརྩམ་ཅི་ག། འདི་དང་བསྟུན་ཏེ་སྦེ་འདི་ནང་ལུ་བསྒྱུར་བཅོས་དང་ཏེ་ལེགས་བཅོས་འདི་ཚུ་ག་ཅི་འབད་དེ་ཡོདཔ་ཨིན་ན། འདི་ནང་ལས་ང་བཅས་ར་རི་ཕོརམསི་སླབ་མི་ལེགས་བསྒྱུར་འདི་ཚུ་ག་ཅི་ར་འཆར་གཞི་བརྩམས་ཏེ་ཡོདཔ་ཨིན་ན་ཞུ་ནི་གོ་སྐབས་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ཞུཝ་དང་ཆ་སྟེ་སྦེ་ད་དུས་ཅི་མ་པ་རྒྱབ་ཁུངས་ཅིག་ཞུ་དོ་ཅིག་འབད་དེ་འབད་བ་ཅིན་ད་ང་བཅས་རྩིས་ལོ་2020་དང་21་གི་ཏེ་འཆར་དངུལ་འདི་ལགས། ཏེ་དང་པ་ཟེརཝ་ད་ལུ་ང་བཅས་ཚོགས་ཁང་ནང་ལུ་ཏེ་ང་བཅས་ཀྱི་རྒྱལ་རབས་ནང་ལུ་ཏེ་འཆར་དངུལ་འདི་གི་ཏེ་སྙན་ཞུ་འདི་ཡར་ལུ་ཕུལཝ་ད་ལུ་སྙན་ཞུ་མེན་མས་ལགས། ང་བཅས་འཆར་དངུལ་གྱི་དཔྱད་ཡིག་འདི་ཡར་ལུ་ཕུལཝ་ད་ལུ་ཏེ་དཔྱད་ཡིག་འདི་ང་བཅས་ཏེ་ཚོགས་ཁང་གོང་འོག་གཉིས་ཆ་ལས་ར་ཏེ་ཧ་ལམ་ཏེ་ང་བཅས་ར་བརྒྱ་ཆ་ལས་བརྒྱ་ཆ་གིས་ཚོགས་རྒྱན་གྲུབ་སྟེ་རྒྱབ་སྐྱོར་ཐོབ་སྟེ་སྦེ་ར་ཏེ་བསམ་པ་རྫོགས་ཏོག་ཏོ་སྦེ་ཆ་འཇོག་གྲུབ་སྟེ་ཡར་སོ་ཡི་ཟེར་ཞུ་ནི་ལགས། འདི་ང་བཅས་ར་རྟགས་གསལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ད་ང་བཅས་འཆར་གཞི་འདི་ནང་ལུ་ཏེ་དུས་ཅི་གི་རྩིས་ལོ་2020་དང་21་གི་ནང་ལུ་ང་བཅས་ཀྱི་འཆར་དངུལ་ཡོངས་བསྡོམས་ཀྱི་ཏེ་ཐེར་འབུམ་73.22་ཟེར་ཞུ་གེ་ལགས། ད་འདི་ནང་ལས་ང་བཅས་གསར་སྒྲུབ་ཀྱི་དོན་ལུ་ལགས། ཀེ་པི་ཊལ་བ་ཇེཊ། གསར་སྒྲུབ་ཀྱི་དོན་ལུ་འདི་ཏེ་ཐེར་འབུམ་37་དེ་ཅིག་ཨིན་ཟེར་ཞུ་གེ་ལགས། ལགས། དེ་ལས་ང་བཅས་རྒྱུན་སྐྱོང་གི་དོན་ལུ་འདི་ཏེ་ཐེར་འབུམ་32.9་ཨིན་ཟེར་ཞུ་གེ་ལགས། ལགས། ཏེ་གསར་སྒྲུབ་ཀྱི་ཐད་དུ་སྦེ་འབད་དེ་འབད་བ་ཅིན་ང་བཅས་ཀྱི་འདས་པའི་གི་རྩིས་ལོ་དང་ཕྱདཔ་ད་ལུ་ཏེ་ལོག་ལྟབ་སོང་ལྟབ་ཏེ་ཡོདཔ་ཅིག་ལྟབ་བཞི་དང་ལྔ་དེ་ཅིག་ར་ཡར་སེང་རྐྱབ་སྟེ་སྦེ་ང་བཅས་ཀྱིས་ཏེ་འདི་ནང་ལུ་ཏེ་བཙུགས་ཏེ་སྦེ་ཡོད། ཏེ་ཡོངས་བསྡོམས་ཀྱི་ཏེ་ང་བཅས་ཀྱི་བརྒྱ་ཆ་ལུ་ཕབ་འགྱོ་ཅིག་འབད་དེ་འབད་བ་ཅིན་ལོ་ལྔའི་འཆར་གཞི་12པ་ནང་ལུ་གསར་སྒྲུབ་ཀྱི་འཆར་དངུལ་ཡོངས་བསྡོམས་ལས་བརྒྱ་ཆ་31་དེ་ ཏེ་དུས་ཅི་གི་ལོ་འདི་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་དུས་ཅི་ང་བཅས་ཀྱིས་ཏེ་མང་ཆེ་ཤོས་ཅིག་ཏེ་དུས་ཅི་ག་ཅི་སྦེ་བཙུགས་དགོཔ་ཨིན་ན། ཏེ་ད་ལྟོ་གི་གནས་སྟངས་ནང་ལུ་སྟབས་མ་བདེ་བའི་གི་ཁར་ལུ་ང་བཅས་ར་ཕྱི་མི་ནང་འདྲེན་འབད་ནི་མེད། ཅ་ཆས་འདི་ཚུ་ཕྱི་ལས་ནང་ན་འོངམ་ད་ལུ་དུམ་གྲ་ཅིག་དཀའ་ངལ་ཡོད། ནང་ན་ལུ་ལས་འགུལ་དང་ལས་སྣ་འདི་ཚུ་ང་བཅས་ཀྱིས་འགོ་འདྲེན་འཐབ་ད་ལུ་ཏེ་མི་མང་གི་གསོ་བའི་འཕྲོད་བསྟེན་གྱི་བསླབ་བྱ་དང་འཁྲིལ་ཏེ་སྦེ་ཏེ་ག་དགོ་ག་དེ་སྦེ་འབད་ནི་མིན་འདུག། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཕྱག་དངུལ་ཨ་ནེམ་ཅིག་བཀོད་བཞགཔ་ད་ལུ་འདི་གིས་ག་ཅི་ལས་བརྟེན་ཏེ་ཨིན་མི་ན་ཟེར་མི་གི་དོགས་པ་ཡང་ཤར་འོང་ཟེར་ཞུ་ནི་ལགས། མ་པ་སྤྱིར་བཏང་གི་ང་བཅས་ཀྱི་དཔལ་འབྱོར་གྱི་ལྷན་ཐབས་འབད་ནི་གི་དོན་ལུ་ང་བཅས་ར་ནད་ཡམས་ཀོ་བིཌ་འདི་ཏེ་ང་བཅས་རྒྱལ་ཁབ་ནང་ཐོན་ཚར་བའི་གི་ཤུལ་ལས་ཏེ་ད་ལྟོ་བཟུམ་ད་ལུ་ཧ་ལམ་ཟླཝ་ལྔ་ལང་མ་ལང་ཅིག་ཨིན་པས་ཟེར་ཞུ་གེ་ལགས། ཨ་ནི་གི་རིང་ལུ་ཏེ་ང་བཅས་ར་གི་དཔལ་འབྱོར་གྱི་གནས་ཚད་འདི་བལྟཝ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱིས་ཚོད་རྩིས་བཀོད་དེ་ཡོད་པའི་གི་དཔལ་འབྱོར་གྱི་གནས་ཚད་བརྒྱ་ཆ་6་དེ་ཅིག་གུ་ལས་མར་བབས་ཞིནམ་ད་ཏེ་མར་ལས་ང་བཅས་ར་ད་ཀླད་ཀོར་གྱི་འོག་འཇུག་ལུ་མར་འཛུལ་སོ་ཡི་ཟེར་ཞུ་ནི། ལགས། ནེ་གེ་ཊིབ་2། ལགས། ཏེ་མ་པ་ང་བཅས་ར་གི་སྤྱིར་བཏང་གི་ངོས་ཚིག་དང་འཁྲིལ་ཏེ་སྦེ་ཌེ་ཕི་ནེ་ཤཱན་དང་འཁྲིལ་ཏེ་སྦེ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ད་ལྟོ་སྤྱིར་བཏང་གི་ཏེ་སྤྱིར་འཛམ་བུ་གླིང་རྒྱལ་ཁབ་ག་ཏེ་དཔེ་དེ་སྦེ་ར་ཡོད་ལགས། སྤྱིར་འཛམ་བུ་གླིང་ནང་ལུ་འབད་བ་ཅིན་སྤྱིར་སྙོམས་ཀྱི་སྦེ་ཏེ་ང་བཅས་ཀྱི་སྤྱིར་འཛམ་བུ་གླིང་གི་དཔལ་འབྱོར་གྱི་ནང་འཁོད་ཐོན་སྐྱེད་ཀྱི་ཇི་ཌི་པི་ལགས་མ་པ་ཏེ་ཨ་ནི་འདི་མར་ནེ་གེ་ཊིབ་4་ལགས། ཏེ་ཀླད་ཀོར་འོག་འཇུག་ཏེ་མར་ཡོདཔ་ཅིག་མར་བབས་ཏེ་ཏེ་ཀླད་ཀོར་ཚེག་བཞི་དེ་ཅིག་གི་འོག་ལུ་མར་འཛུལ་སོ་ནུག་ཟེར་ཞུ་གེ་ལགས། ང་བཅས་ར་རྒྱལ་ཁབ་ནང་འབད་དེ་འབད་བ་ཅིན་ད་ལྟོ་འདི་གནས་སྟངས་ཏེ་གནམ་མེད་ས་མེད་སྐྱོ་དྲགས་ཅིག་མེན། དེ་འབདཝ་ད་སྤྱིར་བཏང་གི་འཛམ་བུ་གླིང་ནང་རྒྱལ་ཁབ་ནང་འཛམ་བུ་གླིང་རྒྱལ་སྤྱི་ནང་ལུ་དཀའ་ངལ་འདི་བཟུམ་ཅིག་ཐོནམ་ད་ལུ་ང་བཅས་རྒྱལ་ཁབ་ནང་ལུ་ཐོན་པས་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་གི་དཔལ་འབྱོར་གྱི་ལྷན་ཐབས་བཟུམ་ཅིག་སྦེ་ཏེ་ང་བཅས་ཀྱི་དཔལ་འབྱོར་འདི་རྒྱ་སྐྱེད་གཏང་དགོཔ་འདྲཝ་ཅིག་འབད་དེ་འབད་བ་ཅིན་གཞི་རྩ་བོ་ཅིག་འདི་ང་བཅས་ཀྱི་གཞུང་གི་ཟད་འགྲོ་འདི་ག་དེ་མང་མང་ཅིག་གཏང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཅི་གསར་སྒྲུབ་ཀྱི་ཏེ་ཕྱག་དངུལ་འདི་ཏེ་ལོ་ལྔའི་འཆར་གཞི་12པའི་གི་ཕྱག་དངུལ་ཡོངས་བསྡོམས་ལས་བརྒྱ་ཆ་15་བརྒྱ་ཆ་31་ཏེ་ཁ་པར་ཧྲིལ་བ་སྦེ་དུས་ཅི་བཞག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་མི་རྗེ་ཁ་ཐུག་ལས་མ་བཏུབ་བཏུབ་སྦེ་ལགས་ད་ཧིང་སངས་ས་སྦེ་མི་མང་ལུ་ཏེ་ང་བཅས་ཀྱི་རྩིས་ལོ་2021གི་སྐོར་ལས་ཏེ་འདི་ནང་ལུ་མ་དངུལ་ཏེ་བཞག་ཐངས་དང་ཏེ་འདི་གི་ཏེ་བགོ་བཀྲམ་ཚུ་གི་སྐོར་ལས་མ་བཏུབ་བཏུབ་ར་ཞུ་གནང་ཡི་ཟེར་ཞུ་ནི་ལགས། ད་ཅི་ལགས་མི་རྗེ་ད་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ཀྱི་འདི་ལྟ་བུ་ན་བུ་གི་ཏེ་འཆར་ལོ་དང་འཁྲིལ་ཏེ་གིས་སྦེ་ཏེ་འདི་ནང་གི་ལས་སྣ་དང་ལས་འགུལ་འདི་ཚུ་ཡང་ཏེ་ག་མནོ་མནོ་བསམ་བསམ་སྦེ་འགྱོ་མི་བཏུབ་འོང་། ད་ཨ་ནི་འབདཝ་ད་ལུ་ད་དངུལ་རྩིས་ལྷན་ཁག་གི་ཁ་ཐུག་འབད་རུང་འདྲ་ད་གཞུང་ལྷན་ཁག་གི་ཁ་ཐུག་ལས་འབད་རུང་འདྲ་ད་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དང་ཏེ་རྫོང་ཁག་ཚུ་ནང་ལུ་ཏེ་ག་དེ་སྦེ་གྲོས་བསྟུན་ཚུ་མཛད་དེ་གིས་སྦེ་ད་ལས་སྣ་འདི་ཚུ་ཡང་ད་ལེགས་བསྒྱུར་དང་གཙོ་རིམ་ཚུ་སྒྲིག་དགོཔ་གི་སྐོར་ལས་འདི་ཚུ་ཡང་བཀའ་བཀྱོན་འདི་ཚུ་དང་བཀའ་རྒྱ་འདི་ཚུ་ག་དེ་གནང་སྟེ་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ། ད་འདས་པའི་གི་རྩིས་ལོ་འདི་ཚུ་ནང་ལུ་འབད་དེ་འབད་བ་ཅིན་འདས་པའི་གི་འཆར་གཞི་ནང་ལུ་འབད་དེ་འབད་བ་ཅིན་ཏེ་མ་པ་སྤྱིར་བཏང་གི་རུང་ང་བཅས་ར་གི་འཆར་གཞི་ལྟར་དུ་སྦེ་འཆར་གཞི་ནང་བཀོད་དེ་བཞག་པའི་གི་ང་བཅས་ར་གི་ལས་སྡེ་ཁག་གི་དམིགས་ཡུལ་རྒྱལ་ཡོངས་ཀྱི་དམིགས་ཡུལ་ལྟར་དུ་སྦེ་ཏེ་ལོ་ལྟར་བཞིན་དུ་གི་རྩིས་ལོ་གི་འཆར་གཞི་འདི་བརྩམ་ད་ལུ་ཏེ་འཆར་གཞི་འདི་བརྩམ། དེ་ལས་ཡང་ང་བཅས་ཕྱག་དངུལ་གྱི་ལས་ཁུངས་ནང་ལུ་འོང་། ཕྱག་དངུལ་ལས་ཁུངས་ནང་ལུ་དངུལ་རྩིས་ལྷན་ཁག་ནང་ལས་ཏེ་ང་བཅས་ག་ཡང་བསྡུ་སྒྲིག་འབད་ཞིནམ་ད་སྙན་ཞུ་དང་དཔྱད་ཡིག་གཅིག་ཁར་སྦེ་ང་བཅས་ཀྱིས་སྤྱི་ཚོགས་ནང་ལུ་ཕུལཝ་ཨིན་ཟེར་ཞུ་གེ་ལགས། ད་སྤྱི་ཚོགས་ནང་ལུ་ཆ་འཇོག་གྲུབ་པའི་གི་རྗེས་སུ་ད་དེ་ལས་ཏེ་ཆ་འཇོག་གྲུབ་དོ་བཟུམ་སྦེ་ར་ང་བཅས་ར་ལས་སྡེ་ཁག་ལུ་བཀྲམ་སྤེལ་འབད་ཞིནམ་ད་ཏེ་རུང་ལོ་གཅིག་འདི་ཁོང་ར་གི་ཏེ་རུང་འཆར་གཞི་ང་བཅས་ཀྱིས་ལས་སྣ་བཀོད་བཞག་དོ་བཟུམ་སྦེ་ར་ང་བཅས་ར་གི་མར་ལས་སྣ་འདི་ཚུ་ཆ་འཇོག་གྲུབ་གྲུབ་བཟུམ་སྦེ་ར་ཏེ་ཁོང་ར་གིས་བསྟར་སྤྱོད་འབདཝ་ཨིན་ཟེར་ཞུ་གེ་ལགས། ད་ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ཏེ་བྱ་སྟབས་མ་བདེ་བའི་གི་ཏེ་དུས་ཅིག་བབས་པ་ལས་བརྟེན་ཏེ་སྦེ་ཏེ་ང་བཅས་ར་ག་ར་ལས་སྡེ་དང་ལྷན་ཁག་ཁག་རྫོང་ཁག་རྒེད་འོག་འདི་ཚུ་ལྕོགས་གྲུབ་མེད་ཟེར་ཞུཝ་མེན། ཨིནམ་ད་ལུ་ང་བཅས་ར་ག་ར་ཁྱིམ་གཅིག་གི་བཟའ་ཚང་བཟུམ་སྦེ་ཏེ་ང་བཅས་ར་གི་དངུལ་རྩིས་ལྷན་ཁག་དང་ཏེ་འཆར་གཞི་བརྩམ་མི་གི་ཁ་ཐུག་ལས་འབད་དེ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་མས། ཏེ་ང་རའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཁྲི་འཛིན་འོག་མ་ཨིན་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་གདོང་ཁར་བཙུགས་ཞིནམ་ད་ཏེ་ང་བཅས་ཤོ་གཅིག་སྦེ་ར་ཏེ་གོམ་སྤོ་བ་ཅིན་གོམ་ཅོག་ར་གཅིག་སྦེ་སྤོ་ནི། བློ་སླབ་པ་ཅིན་བློ་ཅོག་ར་གཅིག་སྦེ་སླབ་ནི་གི་དོན་ལུ་ང་བཅས་ཀོ་ཨོར་ཌི་ནེ་ཊེཌ་ཨེ་པོ་རོཆ་ཨ་ནི་ཅིག་ཡོད་ནི་གི་དོན་ལུ་ཏེ་ང་བཅས་ར་ལས་སྣ་བརྩམས་བཞག་མི་འདི་དུས་ཚོད་ཁར་མཐར་ཕྱིན་སྦེ་འགྲུབ་ཚུགས་ནི། གལ་སྲིད་ཀྱི་ལས་སྣ་བརྩམས་བཞག་མི་འདི་སྟབས་དང་སྟེས་དབང་གིས་སྦེ་འདི་ང་བཅས་ཀྱིས་བསྟར་སྤྱོད་འབད་མ་ཚུགསཔ་འདྲཝ་ཅིག་འབད་དེ་ལག་ལེན་འཐབ་མ་ཚུགས་པ་ཅིན་ད་རུང་ལས་སྣ་སོ་སོ་ཅིག་ཏེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་སྦེ་ཁག་ཆེ་དགོས་མཁོ་དང་བསྟུན་ཏེ་སྦེ་ཏེ་ལས་སྣ་གསརཔ་ཅིག་འདི་ནང་གི་འདི་གི་ཚབ་མ་སྦེ་བཙུགས་ནི་གི་དོན་ལུ་ང་བཅས་སྤྱིར་བཏང་སྦེ་དུས་ཅི་ལས་འགོ་བཟུང་སྟེ་སྦེ་ང་བཅས་ར་ག་ཡ་ར་གདོང་ལས་བཙུགས་ཞིནམ་ད་སྦེ་ཏེ་ཤོ་མཉམ་སྦེ་འགྱོ་ནི་གི་དོན་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ང་བཅས་དངུལ་རྩིས་ལྷན་ཁག་གཅིག་ཁར་སྦེ་སྡོད་ང་ར་གིས་ར་འགོ་འདྲེན་འཐབ་ཞིནམ་ད་རྫོང་ཁག་20དང་ཏེ་ལྷན་ཁག་10་ཏེ་ང་བཅས་ཀྱི་བདག་སྐྱོང་རང་དབང་ཡོད་པའི་གི་ཏེ་གཙུག་སྡེ་34་དེ་ཅིག་ཏེ་རྩ་ཁྲིམས་འཐུས་ཚོགས་ཀྱི་ཡིག་ཚང་བཞི་ཏེ་ག་ར་ཏེ་གཅིག་ཁར་ང་བཅས་བརྡ་བརྒྱུད་ཀྱི་ཐོག་ལས་སྦེ་བི་ཌིའོ་ཀོན་ཕ་རེན་སིང་ཟེར་ང་བཅས་ར་བི་ཌིའོ་གི་ཐོག་ལས་བརྡ་བརྒྱུད་ཀྱི་ཐོག་ལས་སྦེ་ང་བཅས་ཀྱིས་གྲོས་བསྟུན་ཅིག་ཚོགས་སྦེ་ཧིང་སངས་ས་སྦེ་བཟོ་སྟེ་ཡི་ཟེར་ཞུ་ནི་ལགས། ད་འདས་པའི་གི་ལོ་བཟུམ་སྦེ་ང་བཅས་ཀྱིས་ཏེ་ལོ་བར་ན་སྐོར་ལས་ང་བཅས་ཀྱིས་ བསྐྱར་ཞིབ་ཅིག་འབད་ནི་དང་ལོ་མཇུག་བསྡུ་ཁམས་ལུ་བསྐྱར་ཞིབ་འདི་ལུ་སྒུག་སྡོད་ནི་མེན་པར་ཞིནམ་ད་ཟླ་རིམ་བཞིན་དུ་མི་རྗེ་བློན་ཆེན་གྱི་བཀའ་དེ་སྦེ་ར་ཕེབས་ཏེ་སྦེ་ཡོད། ཟླ་རིམ་བཞིན་དུ་ང་བཅས་ཀྱིས་ལས་སྡེ་འདི་ཚུ་གདོང་ཁར་བཙུགས་ཞིནམ་ད་ང་བཅས་མཉམ་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་ག་ཅི་སྦེ་ག་དེ་སྦེ་ཡོདཔ་ཨིན་ན། སྟབས་མ་བདེཝ་འདི་བདེཝ་ག་དེ་སྦེ་བཟོ་ནི་ཨིན་ན། བདེཝ་འདི་སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡར་སོང་། འདི་རང་གིས་ལེགས་བཅོས་འབད་ནི་གི་ཁེ་དབང་ཅིག་རང་ལུ་མེདཔ་འདྲཝ་ཅིག་འབད་བ་ཅིན་འདི་གི་ཐབས་བྱུས་དང་ཐབས་རིག་གསརཔ་ག་དེ་སྦེ་སྟོན་ནི་ཨིན་ན། ཨ་ནི་འདི་ཚུ་ཧིང་སངས་ས་སྦེ་བརྩམས་ཏེ་སྦེ་དུས་ཅི་དུམ་གྲ་ཅིག་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི། ད་ཨིང་སྐད་ནང་འབད་བ་ཅིན་པ་རའི་ཡོ་ཊའི་ཟེ་ཤཱན་ཟེར་སླབ་ཨིན་ལགས། ད་གལ་སྲིད་ཀྱི་ལས་སྣ་འདི་འབདཝ་ད་གྲུབ་བཞག་ད་མས། ལས་སྣ་འདི་གྲུབ་ནི་གི་དོན་ལུ་ཡང་ན་ང་བཅས་ཀྱིས་ཕྱི་ཁ་ལས་མི་ནང་འདྲེན་འབད་མི་ལུ་རེ་དགོཔ་ཨིན་ན། ཡང་ན་ཅ་ཆས་འདི་ཚུ་བརྒྱ་ཆ་ལས་བརྒྱ་ཆ་ཕྱི་ཁ་ལས་འབག་འོང་དགོཔ་ཨིན་ན། ཏེ་ཨ་ནི་བཟུམ་ཅིག་གནས་སྟངས་ལུ་ཤརཝ་འདྲཝ་ཅིག་འབད་དེ་འབད་བ་ཅིན་ནད་ཡམས་ཀྱི་འཚུབ་ཆེན་གྱི་དུས་ཡུན་འདི་ནམ་ཚུན་ཚོད་འགོར་འོང་ག་ང་བཅས་ཞུ་ར་མི་ཤེས་པས་ལགས། ཏེ་ཞུ་མ་ཤེསཔ་བཞིན་དུ་ཏེ་ང་བཅས་ཀྱིས་ལས་སྣ་འདི་གྲུབ་མི་ཚུགས་པས། གྲུབ་མ་ཚུགས་མི་འདི་ཕྱི་ཁ་གི་མི་ནང་འདྲེན་འབད་འཐབ་མི་ཆོག་པས་ཟེར་བཞག་ནི་མེན་པར་ཞིནམ་ད་ང་བཅས་ཅི་ལྕོགས་གང་ལྕོགས་ཀྱི་ཐོག་ལས་རང་ལུ་ཡོདཔ་རང་གིས་བཏོན། མེད་མི་འདི་ཐབས་ཤེས་གནས་སྐབས་ཀྱི་ཐོག་ལས་སྦེ་ཏེ་འདི་སྒྲུབ་དགོཔ་འདི་གལ་ཆེ་ཟེར། གཙོ་བོ་ར་ང་བཅས་ཀྱིས་མཁྱེན་དགོ་མི་འདི་ལགས། ང་བཅས་ཀྱི་ནང་འཁོད་ཀྱི་ཐོན་སྐྱེད་འདི་ཇི་ཌི་པི་འདི་ཡར་སེང་རྐྱབ་དགོཔ་འདྲཝ་ཅིག་འབད་དེ་འབད་བ་ཅིན་དང་པ་ས་ད་གཞུང་གི་ཟད་འགྲོ་འདི་འདི་ལུ་གཙོ་བོ་བཏོན་དགོ་པས་ཟེར་ཞུ་ནི་ལགས། གཉིས་པ་གསུམ་ད་ལུ་གཞུང་གི་ཟད་འགྲོ་འདི་ལུ་གཙོ་བོ་བཏོནམ་འདྲཝ་ཅིག་འབད་དེ་འབད་བ་ཅིན་རྒྱལ་ཁབ་ཀྱི་ནང་འཁོད་ནང་ལུ་ང་བཅས་གཡོག་མེད་པའི་གི་དཀའ་ངལ་འདི་ག་དེ་མང་མང་ཅིག་སེལ་ཚུགས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་སྦེ་ཏེ་དུས་ཅི་ང་བཅས་ཀྱི་རྫོང་ཁག་དང་ལས་སྡེ་ཁག་དང་གཅིག་ཁར་གྲོས་བསྟུན་འབད་ཞིནམ་ད་སྦེ་ང་བཅས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་ཏེ་དུས་སྐབས་སྟབས་མ་བདེ་བའི་གི་བྱ་ཐབས་ལུ་ཏེ་ཤར་བ་ལས་བརྟེན་ཏེ་སྦེ་ཏེ་ད་ལྟོ་ང་བཅས་ར་ལེགས་བཅོས་འབད་དེ་སྦེ་མཉམ་འབྲེལ་གྱི་ཐོག་ལས་འབད་བ་ཅིན་གྲུབ་འབྲས་ཅིག་ལེགས་ཤོམ་མི་ཐོན་ག་ཟེར་ཏེ་ང་བཅས་ར་གིས་ཏེ་ལས་རིམ་ཅིག་འདི་བཟུམ་ཅིག་གཞི་བཙུགས་འབདཝ་ཨིན་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་མི་རྗེ་ལགས་ད་ལྟོ་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ཀྱི་གནས་ཚུལ་ནང་ལུ་དེ་སྦེ་ར་གོ་དོ། ད་ཅི་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་རྫོང་ཁག་ཁལ་གཅིག་དང་ཏེ་ང་བཅས་ར་གི་ཏེ་གཞན་པའི་གི་ཏེ་ལས་འཛིན་དང་གཙུག་སྡེ་འདི་ཚུ་དང་གཅིག་ཁར་ལུ་ཏེ་བློ་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་ནཱ་ལུ་གྲོས་བསྟུན་འདི་ཚུ་མཛད་དེ་གིས་སྦེ་འབདཝ་ད་ལུ་ད་ཅི་ང་བཅས་ཀྱིས་ད་བརྡ་བརྒྱུད་ཀྱི་ཐོག་ལས་སྦེ་ད་གོ་བ་ཅིག་ག་དེ་སྦེ་ལེན་དོ་ཟེར་བ་ཅིན་ལགས། ད་ནཱ་གི་གྲོས་བསྟུན་དང་འདི་ཚུ་ཏེ་འདི་ནང་ལུ་རྫོང་བདག་དང་ད་དངུལ་འབྲེལ་གྱི་འགོ་འཛིན་དང་འདི་ཚུ་དང་འཆར་དངུལ་གྱི་འགོ་འཛིན་ཚུ་དང་གཅིག་ཁར་ལུ་མཛད། ཏེ་ད་རེས་རྫོང་ཁག་མང་ཤོས་ཅིག་ནང་ལུ་ཏེ་རྒེད་འོག་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་འབདཝ་ད་ལུ་འདི་ནང་ལུ་མི་སྡེ་འགོ་ཁྲིད་འདི་ཚུ་གིས་འདི་ནང་ལུ་ད་གྲོས་གཞི་འདི་ཚུ་གི་གཙོ་རིམ་བཟུང་ཐངས་འདི་དུམ་གྲ་ཅིག་རྒྱབ་འགལ་ཡོདཔ་བཟུམ་སྦེ་འདི་དགོ་པས་འདི་རྐྱབ་པས་ཟེརཝ་ད་ལུ་དུམ་གྲ་ཅིག་རྒྱབ་འགལ་ད་འགྱོ་དོ་བཟུམ་སྦེ་ཚོར་མས། ཨ་ནི་འབདཝ་ད་ལུ་རྫོང་བདག་དང་འཆར་དངུལ་འགོ་དཔོན་འདི་ཚུ་གིས་ག་དེ་སྦེ་བསམ་འཆར་དང་ཚ་གྱང་འདི་ཚུ་བཤད་ནི་འདུག་ག་ཟེར་མི་ཅིག་ལགས། ལགས། ད་མ་པ་གནམ་མེད་ས་མེད་དྲི་བ་ང་བཅས་དུས་དང་བསྟུན་སྦེ་འབད་གི་ད་ལྟོ་ང་ར་གིས་ཞུ་དགོ་མནོ་དེ་ར་འདུག། དྲི་བ་ལེགས་ཤོམ་ཅིག་འདུག་ཟེར་ཞུ་གེ་ལགས་སྦེ་བསོད་ནམས། ལགས། ཁག་ཆེ་བ་ར་ང་བཅས་ར་ག་ར་གིས་མཁྱེན་དགོ་མི་འདི་ཏེ་དུས་ཅི་ལས་འགོ་བཟུང་སྟེ་འབད་འབད་ང་བཅས་ར་གི་ལས་སྡེ་ཁག་ཆེ་བ་ར་ང་བཅས་ཀྱི་ས་གནས་གཞུང་ལགས། ཁྲོམ་སྡེ་ཀ་བ་བཞི། དེ་ལས་རྫོང་ཁག་ཁལ་གཅིག་རྒེད་འོག་205། མ་གཞི་འདི་རྒེད་འོག་205ནང་ལུ་ན་ཧིང་ལས་འགོ་བཟུང་སྟེ་སྦེ་ང་བཅས་ཀྱིས་ལོ་ལྟར་གྱི་གནང་སྦྱིན་སྦེ་ཏེ་རྒྱུན་སྐྱོང་གི་ཟད་འགྲོ་འབད་རུང་འདྲ། ང་བཅས་ཀྱི་གསར་སྒྲུབ་ཀྱི་འབད་རུང་འདྲ། ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་ལྟར་དུ་སྦེ་འབད་ར་ང་བཅས་ཁེ་དབང་འདི་ཁོང་ལུ་ཕུལ་ཡི་ཟེར་ཞུ་ནི་ལགས། ཁེ་དབང་འདི་ཁོང་ལུ་ཕུལ་གྱི་རྗེས་སུ་ཏེ་སྐྱོན་ཞུ་རྐྱབ་མི་ལེ་ཤ་ར་ཐོན་ཡི་ལགས། མ་པ་རོགས་ལགས། བསམ་འཆར་འདྲཝ་མ་འདྲཝ་བཀོད་མི་ལེ་ཤ་ཐོན་ཡི། འདི་བཟུམ་ཅིག་གི་ཤེས་ཚད་དང་འདི་བཟུམ་ཅིག་གི་མ་དངུལ་ཨ་ནེམ་ཅིག་སྤྱོད་ནི་གི་ལྕོགས་གྲུབ་འདི་ང་བཅས་ས་གནས་གཞུང་རྒེད་འོག་ཚུ་ལུ་ཡོད་ག་ཟེར། དུས་ཅི་ན་ཧིང་རྩིས་ལོ་2019དང་20ནང་ལུ་ང་བཅས་རྒེད་འོག་ཚུ་ལུ་ང་བཅས་ལོ་ལྟར་གྱི་གནང་སྦྱིན་སྦེ་ཕུལཝ་ད་ལུ་ད་ལྟོ་ཁོང་གི་གྲུབ་འབྲས་སྙན་ཞུ་འདི་ང་བཅས་ཀྱི་ལག་པར་ལྷོདཔ་ད་ལུ་ང་བཅས་ཀྱིས་མནོ་དོ་བ་ལྷག་སྦེ་ང་བཅས་ཀྱིས་བསམ་དོ་བ་ལྷག་སྦེ་གནམ་མེད་ས་མེད་གྲུབ་འབྲས་བརྒྱ་ཆ་ལས་བརྒྱ་ཆ་ཐོན་ནུག་ཟེར་ཞུ་གེ་ལགས། ལགས། འདི་ང་བཅས་ར་ཕུལ་ཚུགས་མ་ཚུགས་ཅིག་ཨིན་པས་ཟེར་ཞུ་གེ་ལགས། ས་གནས་གཞུང་ཟེར་ནི་མེད། རྫོང་ཁག་ཟེར་ནི་མེད། ཞི་གཡོགཔ་ཟེར་ནི་མེད། ཁྱད་ཆོས་ག་ཡི་ཁོང་ར་ནང་ཡོད་ཡོད་ཟེར་ཞུ་གེ་ལགས། གནས་སྟངས་ཅིག་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་འདི་ང་བཅས་ཀྱིས་འགན་ཁུར་འདི་འབདཝ་ད་སྤྲོད་དོ་མས་ལགས། དབང་ཚད་འདི་མ་སྤྲོད་པས་ཟེར་ཞུ་ནི། ལགས། ཏེ་དབང་ཚད་འདི་ཁོང་ལུ་སྤྲོད་དོ་བ་ཅིན་འགན་ཁུར་ཐོབ་པའི་གི་ཁར་ལུ་དབང་ཚད་ཅིག་ཕུལ་ཡི་ལགས། འགན་ཁུར་དང་དབང་ཚད་འདི་ཕར་ལུ་ཕུལ་བའི་སྒང་ལས་འགན་འཁྲི་ཅིག་ཕོགཔ་ཨིན་ཟེར་ཞུ་ནི་ལགས། ཏེ་ཨ་ནེ་སྦེ་འདི་ལུ་གཞི་བཞག་སྟེ་འབད་འབད་ཏེ་སྔོན་མ་གི་ང་བཅས་ར་གི་ལོ་གཅིག་གི་ང་བཅས་ར་གི་མོ་བཏབ་ཀྱི་ཏེ་ལོ་ལྟར་གྱི་གནང་སྦྱིན་འདི་ལེགས་ཤོམ་སྦེ་ཡར་སོངམ་ལས་བརྟེན་ཏེ་དུས་ཅི་ལས་འགོ་བཟུང་སྟེ་རྫོང་ཁག་ནང་ལུ་ང་བཅས་ཀྱིས་གསར་སྒྲུབ་དང་རྒྱུན་སྐྱོང་གཉིས་ཆ་ར་ལོ་ལྟར་གྱི་གནང་སྦྱིན་སྦེ་ཕུལ་ཡི་ཟེར་ཞུ་ནི་ལགས། ད་ལོ་ལྟར་གྱི་གནང་སྦྱིན་སྦེ་ཕུལ་བའི་སྒང་ལས་ཁོང་ར་གི་དགོས་མཁོ་དང་བསྟུན་ཏེ་སྦེ་རྫོང་ཁག་འདི་གི་དགོས་མཁོ་དང་བསྟུན་ཏེ་སྦེ་ག་ཅི་ཁག་ཆེ་ཨིན་ན། ག་ཏེ་མངམ་བཙུགས་དགོཔ་ཡོདཔ་ཨིན་ན། ག་ཏེ་ཉུང་སུ་བཙུགས་དགོཔ་ཡོདཔ་ཨིན་ན། སྔོན་མ་གི་འདས་པའི་གི་ལོ་ཚུ་ནང་བཟུམ་སྦེ་མེན་པར་ཞིནམ་ད་ལས་སྣ་དང་འཁྲིལ་ཏེ་སྦེ་ཕར་བསྟར་སྤྱོད་འབད་ནི་མེན་པར་ཞིནམ་ད་འཆར་གཞི་ཁོང་ར་གི་རྫོང་ཁག་ཚོགས་འདུ་གིས་བརྩམས། བསྟར་སྤྱོད་ཁོང་ར་གིས་འབད། ལགས། ཏེ་ཁོང་ར་གི་དགོས་མཁོ་དང་བསྟུན་ཏེ་སྦེ་འཆར་གཞི་ཁོང་ར་གིས་བརྩམས་པའི་སྒང་ལས་དབང་ཚད་ཧྲིལ་བུ་ཁོང་ར་ལུ་ཨིན་ཟེར་ཞུ་ནི་ལགས། འདི་བཟུམ་སྦེ་དུས་ཅི་ང་བཅས་ཀྱི་འཆར་དངུལ་བརྩམ་ཐངས་ནང་ལུ་འགྱུར་བ་སྦོམ་ཅིག་ག་ཅི་འབག་འོང་ཡི་ཟེར་བ་ཅིན་ ང་བཅས་ཀྱི་ལས་སྡེ་ག་ར་གི་ནང་ལུ་ལགས། ལྷན་ཁག་ལས་འགོ་བཟུང་སྟེ་སྦེ་ལས་སྡེ་ག་ར་ནང་ཏེ་ང་བཅས་ར་འབྲུག་གཞུང་གི་འོག་ལས་ང་བཅས་གཞུང་གི་ཕྱོགས་བསྡུ་མ་དངུལ་ནང་ལས་Government Consolidated Fund ནང་ལས་ཏེ་མ་དངུལ་མ་ཞུ་མི་ཡོད་མ་ཤེས། ཞུ་མི་ཐམས་ཅད་ར་ང་བཅས་ར་ག་ར་ཏེ་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འདི་རྒྱུན་སྐྱོང་གི་ཟད་འགྲོ་འདི་ལོ་ལྟར་གྱི་གནང་སྦྱིན་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་རྒྱུན་སྐྱོང་གི་ཟད་འགྲོ་འདི་ལོ་ལྟར་གྱི་གནང་སྦྱིན་སྦེ་ཕུལ་བའི་སྒང་ལས་ཏེ་ཁོང་ར་གིས་དབྱེ་བ་ཕྱེ་ཚུགས་ལགས། གཙོ་རིམ་ཁོང་ར་གིས་སྒྲིག་ཚུགས་ཟེར་ཞུ་ནི་ལགས། གློག་མེ་གི་གླ་ཆ་ནང་ལུ་མངམ་བཏང་ནི་ཨིན་པས་ན། འགྲོ་འགྲུལ་གྱི་འཐུས་ནང་ལུ་མངམ་སྤྲོད་ནི་ཨིན་པས་ན། ཁོང་ར་གིས་ཞལ་འཛོམས་རེ་ཚོགསཔ་ད་ལུ་གསོལ་དང་གསོལ་ཚོགས་ལུ་མངམ་བཙུགས་ནི་ཨིན་པས་ན། ཨ་ནི་གི་ཁེ་དབང་འདི་ཁོང་ལུ་ཕུལཝ་ཨིན་ཟེར་ཞུ་གེ། འདས་པའི་གི་ལོ་ཚུ་ནང་ལུ་འབད་དེ་འབད་བ་ཅིན་ལས་སྣ་ལྟར་དུ་སྦེ་དཔེ་འབད་བ་ཅིན་འགྲོ་འགྲུལ་གྱི་འཐུས་འདི་རྫོང་ཁག་གཅིག་གི་སྤ་རོ་རྫོང་ཁག་གི་འོག་ལུ་འགྲོ་འགྲུལ་གྱི་འཐུས་འདི་ལོ་གཅིག་ནང་ལུ་ས་ཡ་2་བརྒལ་མེད་ཟེར་བ་ཅིན་ད་ཨ་ནི་རྫོགས་པའི་སྒང་ལས་ཏེ་འདི་རྫོང་ཁག་འདི་ལུ་ཁེ་དབང་མིན་ནུག་པ་ལགས། ཐེབས་ཅིག་བཙུགས་ནི་གི་ཁེ་དབང་མིན་ནུག་ལགས། དུས་ཅི་འབད་བའི་སྒང་ལས་ང་བཅས་སྤྱིར་སྙོམས་ལུ་རྒྱུན་སྐྱོང་གི་ཟད་འགྲོ་ག་དེམ་ཅིག་ཏོ་ལོབ་དང་དངུལ་ཕོགས་འདི་ཚུ་ཕར་བཏོག་བཞག་ཞིནམ་ད་རྒྱུན་སྐྱོང་གི་ཟད་འགྲོ་འདི་ལོ་ལྟར་གྱི་གནང་སྦྱིན་སྦེ་ཕུལ་བའི་སྒང་ལས་ཏེ་ཨ་ནཱ་ལས་ཁོང་ར་གིས་བགོ་བཀྲམ་འབད་ནི་གི་ཁེ་དབང་འདི་ཁོང་ལུ་ཕུལ་ཏེ་ཡོད། ཏེ་ཨ་ནི་ལེགས་སྒྱུར་ཅིག་ཨ་ནི་ཐོན་ཏེ་སྦེ་ཡོད་ཟེར་ཞུ་ནི། ལགས་སོ། ད་མི་གཅིག་ལགས་གཅིག་ལགས། ད་འདས་པའི་གི་ལོ་རྒྱུས་འདི་ཚུ་དང་ཏེ་འདི་མ་འོངས་པའི་གི་ལོ་རྒྱུས་འདི་གནམ་མེད་ས་མེད་ང་བཅས་ཀྱིས་ད་ལྟོ་ནཱ་ལུ་ཏེ་ཞུ་དགོཔ་དང་བཤད་དགོཔ་སྦེ་མིན་འདུག། ད་རེས་འདི་ཚེ་ཨ་ནེམ་ཅིག་ཁར་ལུ་ཏེ་ད་ཅི་ནཱ་ད་གོང་ལུ་མི་གཅིག་གིས་ཞུ་དོ་བཟུམ་སྦེ་ར་ཨིན་མས། གསུང་དོ་བཟུམ་སྦེ་ར་ཨིན་མས། ད་རྒྱལ་ཁབ་སྟབས་མ་བདེཝ་གི་ནམ་དུས་ལུ་འབདཝ་ད་ལུ་ད་རེས་ཀྱི་འདི་ཚེ་ཨ་ནེམ་ཅིག་ཁར་ལུ་རྫོང་བདག་དང་ད་ཕྱག་ངའི་འགོ་དཔོན་དང་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་ལུ་ཏེ་དེ་སྦེ་བསྟུན་གྲོས་རེ་མཛད་དེ་གྲོས་བསྟུན་རེ་གནང་འབདཝ་ད་ལུ་ད་ང་ར་གི་རང་བཞིན་གྱི་བསམ་འཆར་ཨིན་ལགས། དེ་ལྟ་བུ་ན་བུ་ལུ་མ་པ་ཁ་མི་བཤད་ཟེར་མེན། གཞི་རྟེན་མཐུན་རྐྱེན་གྱི་གོང་འཕེལ་འདི་ཁག་ཆེ་ལགས། ད་ལྟོ་ད་རེས་འདི་ཚེ་ཨ་ནེམ་ཅིག་ཁར་དེ་ལས་བརྒལ་ཏེ་གི་དཔལ་འབྱོར་འདི་ཁག་ཆེ་འབདཝ་ད་ལུ་ད་ང་བཅས་ཀྱི་རྫོང་ཁག་ནང་འབད་བ་ཅིན་ཕྱག་ངའི་འདི་ཅིག་སྦེ་གནང་ནུག། དེ་ཚུ་ཕྱེད་ཀ་ཅིག་ཡང་གཞུང་བཞེས་དང་ཏེ་ཕྱེད་ཀ་འདི་ཅིག་ང་བཅས་ཀྱི་དཔལ་འབྱོར་འདི་འབད་བ་ཅིན་སོ་ནམ་དང་འབྲེལ་བའི་གི་ཐོན་ཁུངས་དང་དཔལ་འབྱོར་དང་འབྲེལ་བའི་གི་ནང་ལུ་གཙོ་བཏོན་གྱི་ད་གཞི་རྟེན་མཐུན་རྐྱེན་གྱི་གོང་འཕེལ་དང་ལས་སྣ་ཚུ་ཐད་ཁར་དུ་དུམ་གྲ་ཅིག་གནས་སྐབས་ཅིག་ཕར་འགྱངས་འབད་དེ་བཞག་གེ་ཟེར་བའི་གི་ཞུ་བ་ཕུལ་མི་རྒྱབ་སྐྱོར་གནང་མི་ཡང་ག་དེ་སྦེ་ཐོན་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ། ཨ་ནི་མ་པ་ང་ར་རྫོང་ཁག་20་ཏེ་ལྷན་ཁག་10་ག་ར་འདི་ཅིག་གྲོས་བསྟུན་འབདཝ་ད་ལུ་ཏེ་གྲོས་བསྟུན་འདི་ང་བཅས་ཀྱིས་བློ་རིག་ཡོངས་འབྲེལ་གྱི་ཐོག་ལས་ཏེ་ཧ་ལས་སི་སི་སྦེ་དུས་ཅི་ང་བཅས་ཀོ་བིཌ་ནད་ཡམས་འདི་གིས་ང་བཅས་ར་ལུ་དྲན་པ་ཅིག་ག་ཅི་བཙུགས་ཡི་ཟེར་བ་ཅིན་གཞུང་གི་ཁ་ཐུག་ལས་ཟད་འགྲོ་ཐེབས་བཏང་མ་དགོ་པར་འགྲོ་འགྲུལ་གྱི་འཐུས་ཐེབས་བཙུགས་མ་དགོ་པར་ང་བཅས་ར་གདོང་སྐོར་རྐྱབ་དོ་བཟུམ་སྦེ་ཏེ་ག་ར་ཤོ་མཉམ་སྦེ་རྫོང་ཁག་20་ཨིན་པ་ཅིན་20་ར་ང་བཅས་ཀྱི་རྒྱང་མཐོང་གི་ཊི་བི་གི་སི་ཀི་རིན་ཅིག་ནང་ལུ་ཏེ་ཅིག་ནང་ལུ་ཤོངམ་སྦེ་ནཱ་ལས་ང་གིས་ཞུཝ་ད་ལུ་ཡང་ཏེ་ང་བཅས་ཀྱིས་ད་ནཱ་ལས་ཕར་གོ་བརྡ་སྤེལ་མི་འདི་གཅིག་མཚུངས་སྦེ་ག་ར་གིས་གཅིག་སྦེ་གོ་ཚུགས་པས་ལགས། ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་ཅིག་ང་བཅས་ལུ་གོ་བ་ལེགས་ཤོམ་སྦེ་ང་བཅས་ཀྱིས་དྲན་པ་ཅིག་ཁུར་ཅི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཅི་ང་བཅས་ཀྱིས་གྲོས་བསྟུན་ཚོགསཔ་ད་ལུ་ཏེ་ང་ར་གིས་ལེགས་ཤོམ་སྦེ་གོ་བ་བཤད་པ་རྐྱབ་ཅིན་དང་པ་ར་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ག་བཟུམ་ཅིག་སྦེ་ཡོདཔ་ཨིན་ན། ནད་ཡམས་ཀྱི་ཚབས་ཆེན་འདི་གི་སྐོར་ལས་ཏེ་རོགས་ཉིན་ལྟར་བཞིན་དུ་ཏེ་ང་བཅས་ར་གི་བདུན་ཕྲག་རེ་ནང་ལུ་ཚར་རེ་ཡང་ན་ཚར་གཉིས་གཉིས་རེ་ཏེ་གསོ་བའི་ལྷན་ཁག་དང་གསོ་བའི་བློན་པོ་གི་ཁ་ཐུག་ལས་མི་རྗེ་བློན་ཆེན་ཡིག་ཚང་གི་ཁ་ཐུག་ལས་ཁ་གསལ་སྦེ་གོ་བ་ཁ་གསལ་སྦེ་ཏེ་གསུངམ་བཞིན་དུ་མི་སེར་ག་ར་གིས་ཧ་མ་གོཝ་མིན་འདུག་ཟེར། ལགས། ད་དེ་ལས་བརྟེན་ཏེ་སྦེ་ང་བཅས་ཀྱིས་ད་ལྟོ་ནད་ཡམས་ཀྱི་ཏེ་བཀག་འཛིན་དང་བཀག་དམ་འདི་ལས་བརྟེན་ཏེ་སྦེ་ང་བཅས་དཔལ་འབྱོར་ལུ་ག་དེ་སྦེ་ཐོ་ཕོག་སྟེ་ཡོདཔ་ཨིན་ན། ད་ཨ་ནི་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་བཤད་པ་རྐྱབ་ཅིན་འདི་དང་བསྟུན་ཏེ་སྦེ་དཔལ་འབྱོར་ལུ་ཐོ་ཕོག་པའི་སྒང་ལས་ང་བཅས་ར་རྒྱལ་ཁབ་ཀྱི་ནང་འཁོད་ཀྱི་ཐོན་སྐྱེད་ལུ་ག་དེ་སྦེ་ཐོ་ཕོགཔ་ཨིན་ན་དེའི་གོ་བ་ལེགས་ཤོམ་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་བཤད་པ་རྐྱབ་ཕུལ་ཏེ་སྦེ་འབད་བའི་སྒང་ལས་ཏེ་དྲི་བ་འདི་མིན་ནུག་ཟེར་ཞུ་ནི་ལགས། འདི་ནང་ལུ་ཏེ་རྒྱབ་སྣོན་བཟུམ་ཅིག་སྦེ་རྒྱབ་སྐྱོར་བཟུམ་ཅིག་སྦེ་ཏེ་ང་བཅས་ག་ར་མཉམ་འབྲེལ་གྱི་ཐོག་ལས་ལཱ་འབད་དགོ་ཟེར་མི་གི་བསམ་འཆར་བཀོད་མི་ཐོནམ་མས་ཟེར་ཞུ་ནི། ལགས། ད་ཨ་ནེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་རྩ་བ་ར་ཏེ་རོགས་ཁོང་རའི་ཁ་ཐུག་ལས་ཏེ་གནམ་མེད་ས་མེད་དོགས་པ་མེད་འབད་མི་འདི་ཏེ་ང་ར་གིས་ཞུ་དོ་བཟུམ་སྦེ་གཅིག་འདི་ང་བཅས་ཀྱིས་ལོ་ལྟར་གྱི་གནང་སྦྱིན་སྦེ་འབད་བའི་སྒང་ལས་རྫོང་ཁག་20་འདུག། རྫོང་ཁག་20་ནང་ལུ་དགོས་མཁོ་འདི་ཅོག་ར་གཅིག་སྦེ་མི་འབྱུང་། ཁག་ཆེ་ཧིང་འདི་ཏེ་སྤ་རོ་རྫོང་ཁག་དང་བཀྲ་ཤིས་སྒང་གི་རྫོང་ཁག་གི་ཁག་ཆེ་ཧིང་འདི་ཅོག་ར་གཅིག་མི་འབྱུང་ལགས། དེ་ལས་ང་བཅས་ར་གསར་སྤང་རྫོང་ཁག་དང་དར་དཀར་ན་གི་ཁག་ཆེཝ་གཅིག་སྦེ་མི་འབྱུང་། ཏེ་ཨ་ནི་ང་བཅས་ལོ་ལྟར་གྱི་གནང་སྦྱིན་འདི་སྦེ་ཕུལ་བའི་སྒང་ལས་འདི་གི་འཆར་གཞི་བརྩམ་ནི་འདི་དང་ཁེ་དབང་སྤྱོད་ནི་འདི་དབང་ཚད་ག་ར་རྫོང་ཁག་ཁོང་ར་ལུ་ཕུལ་ཏེ་ཡོད་པ་ལས་བརྟེན་ཏེ་སྦེ་འདི་ང་གིས་འབད་བ་ཅིན་འགྱུར་བ་སྦོམ་ཅིག་ཨིན་པས། འདི་སྦེ་ཁོང་རའི་ཁ་ཐུག་ལས་འབད་དེ་འབད་ས་ཅིག་རུང་འདི་ལུ་གོ་བ་འདི་ལེགས་ཤོམ་སྦེ་ལེན། འདི་ལུ་གནམ་མེད་ས་མེད་ཏེ་ང་བཅས་ར་གི་བརྩི་བཀུར་གྱི་ཐོག་ལས་འབད་ཁོང་གིས་ལེགས་ཤོམ་སྦེ་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་ཨིན་ལགས། ལགས། ད་མི་རྗེ་ལགས་ད་ལྟོ་གོ་སྐབས་ཐོབ་ད་ར་ཏེ་ད་ཅི་མི་རྗེ་གིས་ད་ང་ར་གིས་ད་ལྟོ་ད་མ་སེམས་ལས་མ་བརྗེདཔ་ད་ར་ཞུ་བཞག་དགོ་ནི་མས། མི་རྗེ་གིས་ཞུ་དོ་བཟུམ་སྦེ་མས་ལགས། ད་དེ་ཅིག་དེ་བཟུམ་མའི་གི་ཀོ་བིཌ་ལས་བརྟེན་ཏེ་གིས་སྦེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ ཏེ་གཞུང་སྐྱོང་འབད་རུང་འདྲ་ཏེ་ང་བཅས་ར་སྒེར་སྡེ་འབད་རུང་འདྲ་ག་སྤྱིར་བཏང་མི་སེར་འབད་རུང་འདྲ་དྲན་པ་འདི་ཐེབས་བཙུགས་ཡི་ཟེར་མི་འདི་ད་ལྟོ་མི་རྗེ་གིས་མི་མང་ལུ་ཞུ་གནང་སྟེ་དེ་གི་ནང་ལས་ཡང་ད་ཕན་ཐོགས་སྦོམ་ཤོས་ཅིག་ར་ད་ང་བཅས་ཀྱི་གློག་རིག་ཡོངས་འབྲེལ་ཟེརཝ་ད་ལུ་ད་ཅི་ང་བཅས་ཀྱི་ད་གནས་ཚུལ་ཚུ་ནང་ལས་མར་ག་དེ་སྦེ་མཇལ་དོ་ཟེར་བ་ཅིན་གཞུང་གི་ཁ་ཐུག་ལས་ལགས་གོ་ཝར་མེནཊ་ཊེགསི་ཟེར་ད་ང་བཅས་ར་གི་འཕྲུལ་རིག་གི་ནང་ལུ་ད་མ་རྩ་བཙུགས་མི་འདི་ད་ད་རེས་ཁེ་ཕན་འདི་འབྱུང་ནི་འགོ་བཙུགས་དོ་ཟེར། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འདི་ནང་ལུ་ཡང་ད་མ་དངུལ་རྒྱབ་སྐྱོར་འདི་ཏེ་ས་ཡ་ལས་བཅད་དེ་གིས་སྦེ་ཐེབས་ཅིག་སྦེ་ཏེ་བཙུགས་ནི་གི་ཏེ་གནས་ཚུལ་ཚུ་ཡང་དེ་སྦེ་མཇལ་དོ། ད་ཨ་ནི་འབདཝ་ད་ལུ་ག་དེ་སྦེ་ཚོར་སྣང་ཅིག་བྱུང་དོ་ག་ཟེར་མི་ཅིག་ལགས། གཞུང་ཊེགསི་གི་སྐོར་ལས། གོ་ཝར་མེནཊ་ཊེགསི་ཟེར་ལགས། འཕྲུལ་རིག་གི་ནང་། འཕྲུལ་རིག་གི་ལགས་ལགས། ད་མ་པ་འདི་སྤྱིར་བཏང་གི་མ་པ་ག་ར་མ་མཁྱེནམ་མེད་ལགས། ང་བཅས་ར་ནད་ཡམས་ཀོ་བིཌ་འདི་མ་འོང་མི་གི་སྔོན་གོང་ལས་ར་ང་བཅས་ཀྱི་འཆར་གཞི་12་པ་འདི་ཆ་འཇོག་གྲུབ་ཚར་བའི་གི་རྗེས་སུ་ང་བཅས་ཀྱི་བློན་ཆེན་ཡིག་ཚང་དང་ཏེ་རྒེད་འོག་ཁག་གི་དཔེ་འཛོམས་ང་བཅས་དངུལ་རྩིས་ལྷན་ཁག་ཏེ་ང་བཅས་ར་འབྲེལ་བ་ཡོད་པའི་ལྷན་ཁག་ག་ར་མཉམ་འབྲེལ་གྱི་ཐོག་ལས་ཅིག་ག་ཅི་ཆ་འཇོག་གྲུབ་ཅི་ཟེར་བ་ཅིན་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཟེར་ང་བཅས་ཀྱི་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཁག་བརྒྱད་དེ་ཅིག་ཆ་འཇོག་གྲུབ་ཅི་པ་ལགས། ལགས། National Flagship Program ཟེར། ད་ཨ་ནི་ཆ་འཇོག་གྲུབ་ད་ལུ་ཅིག་འདི་ཁག་ཆེཝ་དགོས་མཁོ་གནམ་མེད་ས་མེད་ཆེ་མི་འདི་ག་ཅི་སྨོ་ཟེར་བ་ཅིན་ཨང་ནི་ཅན་གྱི་འབྲུག་ཡུལ་ཟེར། ལགས། ཌི་ཇི་ཊལ་འབྲུག་ཡུལ། ལགས། ད་ཨ་ནི་ཆ་འཇོག་གྲུབ་ཅི་པ་ལགས། ཏེ་ད་ལྟོ་ནད་ཡམས་ཀྱི་ཀོ་བིཌ་གཞན་ག་ཅི་ཐོན་ག་དེ་སྦེ་ཕོག་རུང་ཕོག་ད་ལྟོ་གི་གནས་སྟངས་དང་བསྟུནམ་ད་ལུ་ཁྱིམ་ནང་ལུ་སྒོ་བསྡམས་སྦེ་ལཱ་འབད་ནི་གི་ཏེ་ཁྱད་ཚད་འདི་དང་ཏེ་སྟབས་བདེ་ཧིང་འདི་ད་ལྟོ་ཌི་ཇི་ཊལ་འབྲུག་ཡུལ་ཨང་ནི་ཅན་གྱི་འབྲུག་ཡུལ་གྱི་འདི་གུ་ལཱ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་འབད་ཚུགསཔ་འདི་ཡོད་ཟེར་ཞུ་ནི་ལགས། ལགས། ཏེ་ད་ལྟོ་ཨང་ནི་ཅན་གྱི་འབྲུག་ཡུལ་གྱི་འདི་ནང་ལུ་ཁག་ཆེ་ཤོས་འདི་ར་ང་བཅས་ག་ཅི་འབད་དོ་ཟེར་བ་ཅིན་ང་བཅས་ར་གི་ཌི་ཇི་ཊལ་ཨའི་ཌེན་ཊི་ཊི་ཟེར་ང་བཅས་ར་མི་ཁུངས་ཀྱི་ཏེ་ང་བཅས་ཀྱི་ལག་ཁྱེར་གྱི་ཨང་གྲངས་ལྟར་དུ་སྦེ་ཞབས་ཏོག་ག་ཅི་སྤྱོད་དེ་འབད་དེ་འབད་ཟེར་ཅི་རུང་ཏེ་ནཱ་གི་མི་ཁུངས་ངོ་སྤྲོད་ལག་ཁྱེར་གྱི་ཨང་གྲངས་དང་འཁྲིལ་ཏེ་སྦེ་ཊེག་ང་བཅས་ཀྱིས་ཁྲལ་ཅིག་བཏབ་སྟེ་འབད་རུང་རང་གི་ཁ་ཐུག་ལས་ཕར་ཞབས་ཏོག་ག་ཅི་ཅིག་ང་བཅས་ཀྱིས་ག་རི་བཏང་ནི་གི་ཆོག་ཐམ་ཅིག་སྣུམ་འཁོར་བཏང་ནི་གི་ཆོག་ཐམ་ཅིག་ལེན་ཏེ་འབད་དེ་འབད་ཟེར་ཅི་རུང་ག་ར་འདི་གིས་ང་བཅས་ར་གི་གློག་རིག་ཡོངས་འབྲེལ་གྱི་ཐོག་ལས་འབད་ཚུགས་པའི་གི་ཏེ་ང་བཅས་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་དེ་འདུག། ང་བཅས་ཀྱི་དངུལ་རྩིས་ལྷན་ཁག་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ཇི་ཨེསི་ཊི་ཟེར་ཅ་དང་འོང་འབབ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་གྱི་འདི་ཚུ་ཡི་གི་ཏེ་ག་ར་ང་བཅས་ཀྱི་འདི་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་བིཊསི་ཟེར་Bhutan Integrated Taxation System ཟེར་ལས་འགུལ་སྦོམ་སྦེ་ར་ད་ལྟོ་གནམ་མེད་ས་མེད་གྲུབ་འབྲས་སྦོམ་སྦེ་ར་ཐོན་ཏེ་ལཱ་འབད་སྒང་ར་ཡོད་ཟེར་ཞུ་ནི། ལགས། འདི་བཟུམ་སྦེ་ང་བཅས་སྨན་ཁང་ནང་ལས་ཕར་ཡི་ཏེ་སྨན་ཁང་ནང་མི་འདི་ཚུ་ང་བཅས་ར་སྨན་ཁང་ནང་འགྱོཝ་ད་ལུ་གཏན་འཇགས་ང་བཅས་ར་གི་སྨན་ཁང་གི་ཡི་གུ་འདི་ཏེ་འཕྲལ་འཕྲལ་མཇལ་ནི་མས། འཕྲལ་འཕྲལ་ང་བཅས་ར་གི་ཏེ་ག་ཏེ་བྱང་དམ་མས། ཏེ་ཨ་ནི་འདི་ཚུ་ག་ར་ཨང་ནི་ང་བཅས་ར་གི་གློག་རིག་གི་ཐོག་ལས་སྦེ་འབད་ནི་འདི་ཚུ་ག་ར་ང་བཅས་ཀྱིས་ད་ལྟོ་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་སྒང་ར་ཡོད། འདི་བཟུམ་སྦེ་ར་ནཱ་གིས་ད་ལྟོ་གསུང་དོ་བཟུམ་སྦེ་ད་ནཱ་ལས་ཕར་ང་བཅས་ར་གིས་ད་ལྟོ་ཀོ་བིཌ་ཐོནམ་ད་རྐྱངམ་ཅིག་ང་བཅས་གློག་རིག་གི་ཐོག་ལས་སྦེ་ཞལ་འཛོམས་ཚོགས་ནི་འདི་དང་གློག་རིག་གི་ཐོག་ལས་ང་བཅས་གྲོས་བསྟུན་འབད་ནི་སྦེ་མེན་པར་ཞིནམ་ད་ནཱ་ལས་ཕར་འདི་ང་བཅས་ཀྱིས་གོམ་པ་མདུན་དུ་སྤོ་བའི་གི་ང་བཅས་ར་དུས་རབས་21པའི་ནང་ལུ་ང་གིས་འབད་དེ་འབད་བ་ཅིན་ཐབས་རིག་འདི་དེ་བ་རྒྱསཔ་འདི་མིན་ནུག། ང་བཅས་རྒྱལ་ཁབ་ཀྱི་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ལུ་གཙོ་རིམ་བཟུང་སྟེ་སྦེ་ང་བཅས་ཀྱིས་ཕྱག་ཞུ་དོ། ཏེ་ནཱ་ལས་ཕར་འབད་དེ་འབད་ཟེར་ཅི་རུང་ང་གིས་འབད་བ་ཅིན་ཏེ་ཁེ་ཕན་འདི་གནམ་མེད་ས་མེད་འདི་ལས་ང་བཅས་ར་ཁེ་ཕན་སྦོམ་སྦེ་ར་འབྱུང་ཚུགས་པའི་གི་ཏེ་རེ་བ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས་མི་རྗེ། ད་ད་ལྟོ་གི་ནང་ལུ་ད་ང་བཅས་ཀྱིས་ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ལགས། གནས་ཚུལ་གྱི་སྦ་གསང་མ་ལང་པའི་ཧེ་མ་ནང་ལུ་ད་ཅི་ད་མང་ཤོས་ཅིག་གིས་ར་ད་རོགས་ཤེསཔ་མཐོང་མི་གིས་འབད་རུང་འདྲ་ད་འདི་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་འབད་རུང་འདྲ་ད་གནས་སྟངས་འདི་བཟུམ་ཅིག་ནང་ལུ་སྟབས་མ་བདེཝ་གིས་འདི་ནང་ལུ་ད་མཇུག་མཐའ་མཇུག་གུ་འབདཝ་ད་ལུ་གྲུབ་འབྲས་སྟོན་དགོཔ་འབད་བ་ཅིན་ག་ར་མ་དངུལ་འདི་ཨིན་ཟེར་འཆར་དངུལ་འདི་ཨིན་ཟེར་ལགས། ད་གཞུང་ལུ་སྟབས་མ་བདེཝ་ཐོན་མི་ག་ལས་མ་དངུལ་མང་མང་ཉུང་ཉུང་ཅིག་ཏེ་ཕར་ལུ་སྤྲོད་མ་ཚུགསཔ་འབད་བ་ཅིན་གྲུབ་འབྲས་ཐོན་པ་ཡང་ལཱ་ཁག་བཏང་ནི་མས་ཟེར། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་དེ་གི་ནང་ལས་དམིགས་བསལ་དུ་དངུལ་རྩིས་ལྷན་ཁག་གི་ཁ་ཐུག་ལས་གཞུང་གཞུང་ཕྱོགས་བཅུར་ཨཔ་སའི་ནིང་ཟེར་དེ་ནང་ལུ་གི་ཡིག་ནང་མཚན་རྟགས་བཀོད་ནི་འདི་འོས་འབབ་ཅིག་ད་རེས་ཀྱི་གནས་སྟངས་ནང་ལུ་མཐོངམ་མས་ག་ཟེར་ལགས། དེ་ག་དེ་སྦེ་ད་དེ་ནང་ལུ་གྲོས་འཆར་དང་གསུང་གྲོས་ཚུ་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ཐུགས་བསམ་གནམ་མེད་ས་མེད་རྒྱ་ཆེ་ས་ལས་གཟིགས་གཟིགསཔ་དྲི་བ་ཅིག་ཨིན་པས་ཟེར་ཞུ་གེ། ལགས། མ་པ་ནཱ་གིས་གསུང་མི་བདེན་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་ལུ་ནངས་པ་ག་དེ་སྦེ་ཐོན་ག་གནས་སྟངས་ག་བཟུམ་ཅིག་དུས་ག་བཟུམ་ཅིག་ཤར་འོང་ག་གནས་ཚུལ་ག་བཟུམ་ཅིག་ཤར་འོང་ག། ད་ང་བཅས་ཀྱིས་བདུན་ཕྲག་དང་ཟླཝ་གི་ཕོ་ཚོད་དཔག་ནི་འདི་ཕར་བཞག། དུས་དང་བསྟུནམ་ད་ལུ་ནངས་པ་ག་བཟུམ་ཅིག་ཤར་འོང་ག་ང་བཅས་ཞུ་མི་ཤེས་པས་ལགས། ཨིན་མས་གོ་ཤིག་ལགས། ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ལྟོ་ང་བཅས་ཀྱི་པ་རའི་ཡོ་རི་ཊའི་ཟེ་ཤཱན་ཟེར་ང་བཅས་ཀྱི་དགོས་མཁོ་དང་བསྟུན་ཏེ་སྦེ་འཆར་གཞི་བརྩམ་ཅི་བརྩམ་ཅི་སྦེ་ད་གིན་ང་བཅས་ཀྱི་མ་པ་འཆར་ལོ་གི་ཏེ་ང་བཅས་ཀྱི་རྩིས་ལོ་འདི་ནང་ལུ་ལས་སྣ་འདི་ཚུ་བརྩམས་སྦེ་ཏེ་མ་བཏུབ་བཏུབ་སྦེ་བཞག་ཡི། ཨིན་ས་ཅི་རུང་ནཱ་ལས་ཕར་དུས་དང་བསྟུན་ཏེ་སྦེ་ལཱ་འདི་ཚུ་འབདཝ་ད་ལུ་སྟབས་བདེཝ་མ་བདེཝ་དང་འཁྲིལ་ཏེ་ར་ང་བཅས་ཀྱིས་འཆར་གཞི་བརྩམ་ཅི་བརྩམ་ཅི་སྦེ་ལཱ་ཏེ་ང་བཅས་ཀྱིས་གདོང་ལེན་འབད་དགོ་པས་ཟེར་འབད་བའི་གི་ནམ་དུས་འདི་ཁར་ལུ་ང་བཅས་ཀྱི་གཞུང་སྐྱོང་ཕྱོགས་བསྒྱུར་འདི་མ་པ་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ཀྱིས་ཨིན་ཅི་མིན་ཅི་ང་བཅས་ར་པ་ཀ་པན་ཇི་སྦེ་སླབ་མས་པ་ལགས། ཏེ་ཨིན་ཅི་མིན་ཅི་ང་བཅས་ཕར་ཁ་རྡོ་གུ་རི་མོ་བྲིས་བྲིསཝ་བཟུམ་སྦེ་ཏེ་ང་བཅས་ཀྱིས་དེ་སྦེ་འགྱོ་བཏུབ་བཟུམ་ཅིག་སྦེ་ཏེ་མ་མཇལ་ཟེར་ཞུ་ནི་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ནཱ་ལས་ཕར་ང་བཅས་ཀྱིས་དུས་དང་དུས་སུ་དང་བསྟུན་ཏེ་སྦེ་ང་བཅས་ཀྱིས་ལཱ་འབད་བའི་གི་ནམ་དུས་འདི་ཁར་ལུ་ཏེ་ནཱ་ལས་ཕར་ང་བཅས་ཀྱི་གཞུང་སྐྱོང་ཕྱོགས་བསྒྱུར་འདི་ ཏེ་ང་བཅས་ར་ད་ནཱ་ལས་ཕར་དམིགས་གཏད་ཅིག་བསྐྱེད་བཞག་དགོ་པས་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ཀྱི་དོན་ལུ་ལཱ་འདི་ཨ་ནི་སྦེ་འབད་ནི་ཨིན་ཟེར་བ་ཅིན་དེ་བཟུམ་མའི་དམིགས་གཏད་ཅིག་བསྐྱེད་ནི་ཨིན། ཏེ་ང་བཅས་ར་གིས་ནཱ་ལས་ཕར་ལཱ་འབདཝ་ད་ལུ་ང་གིས་འབད་བ་ཅིན་གཞུང་སྐྱོང་ཕྱོགས་བསྒྱུར་ནང་ལུ་མཚན་རྟགས་མ་བཀོད་པའི་སྔོན་མ་ང་བཅས་ཀྱིས་བརྡ་མཚོན་ངོ་མ་ཅིག་ག་ཅི་བཀོད་དགོ་པས་ཟེར་བ་ཅིན་ང་བཅས་ར་གི་ལཱ་འབད་ཐངས་ནང་ལུ་འགྱུར་བ་ག་དེ་སྦེ་འབག་དགོ་ནི་ཨིན་ན། ང་བཅས་ཀྱི་འཕྲུལ་རིག་གི་ཐོག་ལས་སྦེ་ང་བཅས་ཀྱིས་ཏེ་འགྱུར་བ་ག་དེ་སྦེ་འབག་དགོ་ནི་ཨིན་ན། སྤྱིར་བཏང་གི་ང་བཅས་ཀྱིས་ཏེ་ཨ་ནི་འདི་ཚུ་བཀོད་བཞག་དགོ་པས། དམིགས་གཏད་འདི་ཚུ་བཀོད་དགོ་པས་ཟེར་ཞུ་གེ་ལགས། ལས་སྣ་གུ་ཐད་ཀར་སྦེ་ང་བཅས་ཀྱིས་དམིགས་གཏད་བཀོད་པ་ཅིན་འདི་འགྲུབ་ཚུགས་ག་ཟེར་བ་ཅིན་འདི་དགོས་མཁོ་གནམ་མེད་ས་མེད་ཡོདཔ་བཟུམ་ཅིག་སྦེ་ཡོདཔ་བཟུམ་ཅིག་སྦེ་ཏེ་ཕྲང་སྟེ་ར་ཞུ་གེ་མ་བརྗེད་ཟེར་ཞུ་ནི། ལགས་ལགས་སོ། བཀའ་དྲིན་ཆེ་ལགས། ད་ད་རུང་མི་རྗེ་ད་དུས་ཚོད་དུམ་གྲ་ཅིག་ཡོད་འབདཝ་ད་ལུ་ད་ཅི་ད་ལྟ་མ་གི་འཕྲོ་མཐུད་དེ་ར་ང་ཞུ་དུས་ཚོད་མ་ལང་ལངམ་སྦེ་ར་ལགས། ཏེ་ད་ལྟོ་གི་ནང་ལུ་འབདཝ་ད་ལུ་ཅིག་ལགས། ད་ཁག་ཆེ་བ་ཅིག་ད་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གཞུང་མི་རྗེ་བློན་ཆེན་ཡིག་ཚང་ལས་གཙོས་ཏེ་གི་སྦེ་ལྷན་རྒྱས་གཞུང་ཚོགས་དང་ད་ལྷན་རྒྱས་ཀྱི་ཏེ་མི་རྗེ་བློན་པོ་འདི་ཚུ་ཏེ་ག་ར་གསུང་གྲོས་གནང་བསྟུན་གྲོས་འབད་དེ་གི་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་རེས་ཀོ་བིཌ་19་དང་འབྲེལ་བའི་གི་འདི་ནང་ལུ་ཏེ་དུས་ཚོད་གོ་སྐབས་ཅིག་ཨིན་མས། དེ་འབདཝ་ད་ལུ་ད་ལས་ཕར་ཡུན་འགྱངས་ཀྱི་དོན་ལུ་ཕན་ཐབས་འབྱུང་ནི་མས་ཟེརཝ་ད་ལུ་དཔལ་འབྱོར་མདུན་ལམ་ཟེར་ཨི་ཀོ་ནོ་མིག་རོཌ་མེཔ་ཟེར་ད་ཨ་ནི་སྐོར་ལས་ཅིག་ད་ད་རེས་ཀྱི་གྲུབ་འབྲས་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ལགས། མ་པ་ཨི་ཀོ་ནོ་མིག་རོཌ་མེཔ་ཟེརཝ་ད་ལུ་ང་བཅས་གཉིས་སྦེ་དབྱེ་ཁག་གཉིས་སྦེ་ཡོད་ཟེར་ཞུ་གེ་ལགས། གཅིག་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་རྒྱལ་ཡོངས་དུས་ཆེན་ནང་ལུ་ན་ཧིང་རྒྱལ་ཡོངས་དུས་ཆེན་ནང་ལུ་ཏེ་ང་བཅས་ར་འབྲུག་པའི་མི་སེར་ཡོངས་ལུ་ཏེ་བཀའ་སློབ་བཟང་པོ་ཅིག་ག་ཅི་གནང་ཡི་ཟེར་བ་ཅིན་དུས་རབས་21་པའི་གི་ནང་ལུ་ང་བཅས་ར་ཏེ་དམིགས་གཏད་ཅིག་བསྐྱེད་བཞག་ནི་གི་དོན་ལུ་ཏེ་ང་བཅས་ར་གི་ནཱ་ལས་ཕར་དུས་རབས་21་པའི་གི་ཏེ་ང་བཅས་ཀྱི་དཔལ་འབྱོར་གྱི་འཆར་གཞི་ཅིག་ཏེ་བརྩམ་དགོཔ་ཁག་ཆེ་ཟེར་བཀའ་གནང་བཞིན་དུ་ཏེ་གཞུང་གི་ཁ་ཐུག་ལས་མི་རྗེ་བློན་ཆེན་ཡིག་ཚང་གི་ཁ་ཐུག་ལས་སྦེ་འགོ་འདྲེན་འཐབ་ཞིནམ་ད་སྦེ་ཏེ་འདི་གི་དྲུང་ཆེན་ཡིག་ཚང་འདི་ང་བཅས་རྒེད་འོག་གི་དཔེ་འཛོམས་ཀྱིས་སྦེ་འགོ་འདྲེན་འཐབ་སྦེ་ཏེ་འདི་ཚུ་ལཱ་འབད་དེ་ཧ་ལམ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་80་དེ་ཅིག་གྲུབ་སོ་ཡི་ཟེར་ཞུ་ནི་ཨིན་ལགས། འདི་ནང་ལུ་ཏེ་ང་བཅས་ར་སྡེ་ཚན་མ་འདྲཝ་མ་འདྲཝ་ཡོད། སྒེར་སྡེ་ཁ་ཐུག་ལས་ཡོད། ཏེ་རུང་ང་བཅས་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་ཡོད། ང་བཅས་ཞི་གཡོགཔ་གི་ཁ་ཐུག་ལས་ཡོད། དེ་བཟུམ་སྦེ་ང་བཅས་ར་གི་ནཱ་ཞི་གཡོགཔ་ནང་ལུ་ཏེ་རུང་གོ་རིམ་དང་གནས་རིམ་ཏེ་མཐོ་ས་ཡོད་མི་འདི་ཚུ་ཨེག་ཛི་ཀིའུ་ཊིབ་ཟེར་སླབ་མས་པ། ཨ་ནི་འདི་ཚུ་གིས་སྡེ་ཚན་མ་འདྲཝ་མ་འདྲཝ་སྦེ་བསམ་འཆར་འདི་ཚུ་བསྡུ་ལེན་འབད་དེ་སྦེ་ལཱ་འབད་ང་ཡོད། ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ད་ལྟོ་གི་གནས་སྐབས་འདི་ནང་ལུ་ང་བཅས་ནད་ཡམས་ཀོ་བིཌ་ཀྱི་གདོང་ལེན་འབད་ནིའི་དོན་ལུ་དཔལ་འབྱོར་གྱི་འཆར་གཞི་དཔལ་འབྱོར་གྱི་ལྷན་ཐབས་འཆར་གཞི་འདི་ཚུ་ང་བཅས་ར་མི་རྗེ་བློན་ཆེན་ཡིག་ཚང་དང་རྒེད་འོག་གི་དཔེ་འཛོམས་དངུལ་རྩིས་ལྷན་ཁག་གི་ཁ་ཐུག་ལས་གྲོས་བསྟུན་ཐོག་ལུ་སྦེ་ཏེ་ལྷན་ཁག་གཞན་མི་འདི་ཚུ་ལས་རྒྱབ་སྐྱོར་མ་ཐོབ་ཐོབ་སྦེ་ཞུ་སྦེ་དཔལ་འབྱོར་ལྷན་ཐབས་འཆར་གཞི་དང་པ་འདི་ང་བཅས་ཀྱིས་བརྩམས་གཞི་བཙུགས་འབད་སྒང་ཡོད་ལགས། ལགས། འདི་ངོ་མ་ར་བཅུད་ག་ཅི་ལུ་བཏོན་དོ་ཟེར་བ་ཅིན་དང་པ་གི་འདི་ང་བཅས་ཀྱི་སོ་ནམ་ལུ་བཏོན་ཡི། དེ་ལས་གཅིག་འདི་ང་བཅས་ལྟ་བཤལ་གྱི་ཏེ་ང་བཅས་ཀྱི་གཞི་རྟེན་མཁོ་ཆས་འདི་ཚུ་རྒྱ་སྐྱེད་བཏང་ནི་ལུ་བཏོན་ཡི་ཟེར་ཞུ་གེ། གཉིས་པ་འདི་ད་ལྟོ་བརྩམས་པའི་སྒང་ཡོད་ཟེར་ཞུ་གེ་ན། Economic Contingency Plan 2། ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་དུས་དང་དུས་སུ་ང་བཅས་ར་གི་གནས་སྟངས་བསྟུན་བསྟུན་སྦེ་ཏེ་ནཱ་ལས་ཕར་ཏེ་ང་བཅས་ར་གི་ང་བཅས་ར་ཕར་ལས་དགྲ་དང་བསྟུན་བསྟུན་གྱི་ལགས། ཏེ་ང་བཅས་ར་གི་ལག་ཆ་འདི་ཚུ་གྲ་སྒྲིག་རྐྱབ་ནི་བཟུམ་ཅིག་སྦེ་ར་ཏེ་ང་བཅས་ར་གི་ཕར་དུས་དང་བསྟུན་བསྟུན་སྦེ་ང་བཅས་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ར་ཏེ་ང་བཅས་ཀྱིས་འབད་དེ་ཡོད་ཟེར་ཞུ། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གི་ནང་ལུ་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་དགོཔ་ལས་བརྟེན་ཏེ་གིས་སྦེ་ཏེ་མ་པ་སྤྱིར་བཏང་ཏེ་ཧ་ལམ་ཅིག་ཏེ་ང་བཅས་ར་གི་ལས་རིམ་གཟིགས་མི་ཡོངས་ཀྱིས་ཏེ་ཧ་ལམ་ཅིག་ལེགས་ཤོམ་སྦེ་ར་ཧིང་སངས་ས་སྦེ་ར་ཧ་གོ་འོང་མནོ་བའི་གི་ཏེ་རེ་བ་འདི་ང་རའི་ཁ་ཐུག་ལས་བསྐྱེད་བཞིན་དུ་ཡོད་ཞུ་ནི། ཏེ་ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་ནང་ལུ་ཡང་ད་རུང་དེ་བ་ལྷག་པའི་གཞུང་གི་ཁ་ཐུག་ལས་ཏེ་ལྷན་ཐབས་དང་ཏེ་དེ་གི་འཆར་གཞི་དེ་གི་ནང་ལས་ཁ་ཕྱོགས་མཐུན་སྦེ་འབད་བ་ཅིན་རྒྱལ་ཁབ་ལུ་དང་པ་རང་དབང་སྲུང་སྐྱོབ་ཨིན། གཉིས་པ་ད་རུང་དཔལ་འབྱོར་ཨིན་མས། ཏེ་གཞུང་ལུ་མ་དངུལ་མེན། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཏེ་ལྟོཝ་ལུ་ཏེ་གད་མོ་གྱོན་ནི་མེད་ཟུར་ཁར་གྱོན་ནི་མེད་པའི་གོ་ལ་གྱོན་ནི་མེད་པའི་གི་གནས་སྟངས་ལུ་ཤར་ནི་གི་ཏེ་འདི་ནང་ལུ་ཏེ་ཐུག་གྲབས་ཅིག་འབད་བ་ཅིན་ཏེ་ང་བཅས་ར་གི་འབྲུག་མི་རེ་རེ་བཞིན་གྱིས་མ་མ་ཉུང་རེ་ཕུལ་དགོཔ་འདི་ཡང་ཁག་མི་ཆེ་ག་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་འཆར་གཞི་ལས་རིམ་ཚུ་ག་དེ་སྦེ་བསྒྲིགས་དོ་ག་ད་མ་འཕྲོ་མཐུད་དེ་ཕུལ་འོང་། ད་མ་གཞི་གི་ད་ཅི་གི་ནང་ལུ་མང་ཤོས་ཅིག་གིས་ར་གཟིགས་གཟིགསཔ་འོང་མནོ་བའི་གི་རེ་བ་འདི་བསྐྱེད་དོ་ཞུ་ནི། ཏེ་མ་གཞི་གི་ད་ད་ཅི་མ་གཟིགས་མི་ཏེ་ཞུ་སྟེ་ཡོདཔ་འདྲཝ་ཅིག་འབད་བ་ཅིན་དྲན་གསོ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་གི་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གི་དུས་ཚོད་ཁར་ལུ་ཏེ་གཞུང་གི་ཁ་ཐུག་ལས་དེ་གི་ནང་ལས་དམིགས་བསལ་དུ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་འཆར་དངུལ་བགོ་བཀྲམ་དང་ཏེ་འཆར་དངུལ་ཏེ་གོང་འཕེལ་གྱི་ལས་སྣ་འདི་ཚུ་གི་གཙོ་རིམ་སྒྲིག་ཐངས་དང་ལེགས་བཅོས་འདི་ཚུ་ཏེ་ག་དེ་སྦེ་ར་ཏེ་འགོ་འདྲེན་འཐབ་སྟེ་གིས་ཡོད་ག་ཏེ་འདི་ཚུ་གི་སྐོར་ལས་ཏེ་ད་ཅི་ཏེ་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་མ་ཐུབ་ཐུབ་སྦེ་ར་མི་མང་ལུ་ཞུ་གནང་ཡི་ཞུ་ནི་ལགས། ཏེ་ད་ལྟོ་ནཱ་འབད་རུང་འཕྲོ་མཐུད་དེ་ནཱ་འབདཝ་ད་ལུ་ད་ཁག་ཆེ་ཤོས་འདི་ར་ད་ལྷན་ཐབས་ཟེར་གཞུང་གི་འཆར་གཞི་ག་དེ་སྦེ་བརྩམས་ཏེ་འབད་རུང་འདྲ་ལྷན་ཐབས་ག་དེ་སྦེ་སྒྲིག་སྟེ་ར་འབད་རུང་འདྲ་ཏེ་ང་བཅས་ར་གི་ཡོད་མི་གིས་ཡར་མེད་མི་གིས་མར་སྦེ་ཏེ་གདོང་ཁར་འཐོན་ཏེ་གིས་སྦེ་ཏེ་རྒྱབ་སྐྱོར་དང་ཆ་ཁྱབ་ཏུ་མ་བཞུགས་འདྲཝ་ཅིག་འབད་བ་ཅིན་ཏེ་གཞུང་ཞབས་དང་ཏེ་ང་བཅས་ར་གི་གཞུང་སྐྱོང་གི་ཏེ་ལྷན་རྒྱས་དང་ཏེ་ལས་ཁུངས་ལྷན་ཁག་ལས་ཁུངས་ཚུ་གི་ཁ་ཐུག་ལས་ཏེ་ཕྱག་ལཱ་མཛད་མི་རྐྱངམ་ཅིག་གིས་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་སྟབས་བདེ་ཏོག་ཏོ་ཅིག་ཏེ་བདེ་སྒྲིག་བཟོ་ཚུགས་ག་ཟེར་མི་གི་དོགས་པ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་གི་དང་པ་ར་ནཱ་ཏེ་ལྷན་ཐབས་དང་ཏེ་འདི་གི་ལམ་སྟོན་འདི་ཚུ་ག་དེ་སྦེ་ཡོད་ག་འདི་ཚུ་འཕྲོ་མཐུད་དེ་ར་ཕུལ་གེ་ཞུ་ནི་ལགས། ལགས་སོ་ལགས། ད་མི་རྗེ་ལགས་ཅིག་ད་ང་བཅས་ཀྱི་གནས་ཚུལ་ནང་ལས་ཕར་ག་དེ་སྦེ་གོ་དོ་ཟེར་བ་ཅིན་ད་དུས་ཅི་ད་ནད་ཡམས་ཀྱི་ཀོ་བིཌ་ལས་བརྟེན་ཏེ་གིས་སྦེ་འདི་ཚུ་འགོ་བཙུགས་པའི་གི་ནམ་དུས་ལས་ཚུར་འབདཝ་ད་ལུ་ད་ཕྱི་ཚོང་ནང་ཚོང་ཟེརཝ་ད་ལུ་ད་ཕྱི་ཚོང་གི་ཐད་ཁར་འདི་གནམ་མེད་ས་མེད་ལོ་རྒྱུས་ཞུ་དགོ་པའི་མིན་འདུག། ཧེ་མ་ལས་གནམ་མེད་ས་མེད་ཅིག་མེད་འབདཝ་ད་ལུ་ཏེ་ད་རེས་ཀྱི་ཏེ་གནས་སྟངས་དང་འཁྲིལ་འབདཝ་ད་ཏེ་དུས་ཅི་མེད་པའི་གི་ཏེ་གནས་ཚུལ་དང་ལོ་རྒྱུས་ལེ་ཤ་ཅིག་ར་འདུག། དེ་འབདཝ་ད་ལུ་མང་ཤོས་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ནང་འདྲེན་འདི་ད་ཤུགས་ཆེ་ཤོས་ཅིག་སྦེ་ར་འགྱོ་འབདཝ་ད་ལུ་ད་འདི་རྩིས་ཁྲ་འདི་བདེནམ་ག་མི་བདེན་ག་མི་ཤེས། ཧ་ལམ་ད་ད་ལྟོ་ནང་འཁོད་ར་ཏེ་ས་ཡ་སྟོང་ཕྲག་ཏེ་ 19 ལྷགཔ་ཅིག་ཏེ་ནང་འདྲེན་གྱི་ནང་ལུ་འགྱོ་དོ་བཟུམ་མའི་གི་ཚོར་སྣང་འབདཝ་ད་ལུ་འདི་ག་དེ་སྦེ་ད་ཡར་གྱི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་སྒྲིག་གཞི་དང་ལམ་སྟོན་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག། ལགས། མ་པ་ང་བཅས་ར་གི་ཕྱིར་ཚོང་དང་ང་བཅས་ཀྱི་ཚོང་འབྲེལ་གྱི་ཐད་དུ་འབད་བ་ཅིན་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་བདེན་ཟེར་ཞུ་ནི། ང་བཅས་ཀྱི་ནང་འདྲེན་འདི་འབད་བ་ཅིན་ཏེ་ཧ་ལམ་ཡོདཔ་ཅིག་ཐེར་འབུམ་ 18 ལྷག་ཙམ་ཅིག་ཏེ་ང་བཅས་ཀྱིས་འབད་ད་ནུག་ཟེར་ཞུ་ནི་ལགས། ཏེ་ཕྱིར་ཚོང་འདི་འབད་བ་ཅིན་ཐེར་འབུམ་གཉིས་དེ་ཅིག་ང་བཅས་ཀྱིས་འབད་མ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་མ་པ་དོན་དག་གཙོ་བོ་ར་ཏེ་ང་བཅས་རའི་ནང་འཁོད་ནང་ལུ་ཏེ་ཕྱིར་ཚོང་འདི་ཉུང་སུ་ཅིག་སྦེ་འགྱོ་དགོ་མི་གི་དོན་དག་བཅུད་ངོ་མ་འདི་ར་ཏེ་ང་བཅས་རའི་ནང་འཁོད་ནང་ལུ་ཏེ་ལྕོགས་གྲུབ་དང་ཏེ་ནང་འཁོད་ནང་ལུ་ཏེ་ང་བཅས་ཀྱིས་འབད་མ་ཚུགསཔ་མེན་པར་ཞིནམ་ད་ཏེ་ཁག་ཆེ་བ་ར་ང་བཅས་ཀྱིས་ཕྱིར་ཚོང་འབདཝ་ད་ལུ་མ་ཉོ་མི་ཅིག་དགོ་པས་ལགས། ལགས། ད་ལྟོ་ནད་ཡམས་ཀྱི་དཀའ་ངལ་ལས་བརྟེན་ཏེ་སྦེ་ཏེ་རྒྱ་གར་རྒྱལ་ཁབ་ནང་ལུ་ཏེ་ང་བཅས་ལོག་ཌའུན་ཟེར་ཏེ་ང་བཅས་ཀྱིས་ཕྱི་ཁར་ཐོན་ནི་མེད་པར་སྦེ་ག་ར་ཁྱིམ་གྱི་ནང་ན་སྡོད་དགོཔ་སྦེ་ཏེ་ཡོདཔ་ཅིག་ལོག་ཌའུན་ཡོདཔ་ཅིག་ཐེངས་དང་པ་གཉིས་པ་གསུམ་པ་སྦེ་འབདཝ་ད་ལུ་ཡོདཔ་ཅིག་ཟླ་ངོ་གཉིས་ལྷག་ཙམ་ཅིག་ཧ་ལམ་ལོག་ཌའུན་སྦེ་སྡོད་པའི་ངོ་ལས་ཏེ་ཁོང་ར་གི་འཕྲུལ་ཁང་ནང་ལས་ཕར་བཟོ་གྲྭ་ཁང་ནང་ལས་ཕར་ལཱ་འབད་མི་མེད་འབདཝ་ད་ལུ་ཏེ་ཉོ་སྤྱོད་འཐབ་མི་འདི་ཉུང་སུ་ཅིག་སྦེ་ཡར་སོཔ་ཨིན་ཟེར་ཞུ་ནི་ལགས། ལགས། དེ་ཨིན་པའི་གི་ཁར་ལུ་ང་བཅས་ཀྱིས་ནཱ་ལས་མར་འགྲོ་འགྲུལ་འབད་དེ་སྦེ་ཕྱི་ཁར་ག་དེམ་ཅིག་ང་བཅས་གཞུང་གི་ཁ་ཐུག་ལས་གཞུང་དང་གཞུང་གི་བར་ན་ལུ་ཏེ་གསུང་གྲོས་གནང་སྟེ་འབད་དེ་འབད་ས་ཅིག་རུང་ཏེ་རུང་རྒྱ་གར་གཞུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་ཐལ་ཆེན་སྦེ་ང་བཅས་ར་གི་དམིགས་བསལ་དུ་ང་བཅས་ར་གི་རྒྱལ་ཁབ་གཉིས་ཀྱི་བར་ན་ལུ་མཛའ་བཤེས་མཐུན་འབྲེལ་འདི་ལེགས་ཤོམ་ཅིག་ང་བཅས་ར་གི་རྒྱལཔོ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་སྦེ་ལེགས་ཤོམ་ཅིག་ཡོདཔ་ཨིན། དེ་ར་འབད་དེ་འབད་ས་ཅིག་རུང་ད་ཞུ་དོ་བཟུམ་སྦེ་ཏེ་མར་ལུ་ཉོ་ཚོང་ང་བཅས་ར་ཉོ་མི་འདི་མེད་པའི་སྒང་ལས་ཏེ་ཌི་མཱནཌ་ཟེར་སླབ་མས། ཏེ་དུམ་གྲ་ཅིག་ཐོ་ཕོག་ཡི་ཟེར་ཞུ་ནི་ལགས། དེ་གི་ཁར་ལུ་ང་བཅས་ར་གི་ནཱ་ལུ་ད་འབྲུག་རྒྱལ་ཁབ་ནང་ཡོད་པའི་གི་བཟོ་གྲྭ་ཁང་དང་ལས་སྡེ་འདི་ཚུ་ནང་ལུ་ཏེ་ང་བཅས་ར་ཅ་ཆས་འདི་ཚུ་ཅ་ནམ་འདི་ཚུ་བཟོ་ནི་གི་དོན་ལུ་ད་རོ་མེ་ཊི་རི་ཡལ་ཟེར་ཏེ་ང་བཅས་ཀྱི་མཁོ་ཆས་འདི་ཚུ་ཕྱི་ཁ་ལས་མཁོ་སྒྲུབ་འབད་དགོཔ་འདུག་པ་ལགས། ད་ཨ་ནི་འདི་ཚུ་ཏེ་དུས་ཚོད་ཁར་ཐོབ་མ་ཚུགས་འབདཝ་ད་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་ར་བྱུང་ཡི་ཟེར་ཞུ་ནི། ཏེ་ནང་འདྲེན་འདི་མངམ་སྦེ་འགྱོ་དགོ་མི་འདི་ཏེ་རྩ་བ་ར་ང་བཅས་ར་མཁོ་ཆེ་བའི་གི་དུས་གཏན་འཇགས་སྤྱོད་མི་གི་ང་བཅས་ར་བཟའ་འཐུང་གི་རིགས་ལ་སོགས་པ། ཏེ་དེ་བཟུམ་སྦེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ཐུགས་འཆར་ཏེ་བཞེས་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་ང་བཅས་དུས་ཕོག་གསུམ་ཟ་ནི་ཡོདཔ་ཙམ་ཅིག་མི་བཏུབ་ཟེར། ལྟོ་གཅིག་དང་ཚོདམ་གཅིག་ཏེ་ང་བཅས་ཇ་གཅིག་འཐུང་ནི་ཡོདཔ་མི་བཏུབ། ཏེ་ཨ་རྟག་ཧ་ལུགས་སྦེ་ང་བཅས་མི་སེར་འདི་ཚུ་ལུ་བྱེམ་ག་ནི་མ་ཕོག་པར་སྦེ་ཏེ་ཨ་རྟག་ཧ་ལུགས་སྦེ་བཞག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཏེ་བཀའ་སློབ་གནང་བཞིན་དུ་ཏེ་ང་བཅས་ཀྱི་ར་གཞི་རྟེན་མཁོ་ཆས་ང་བཅས་ར་གཞི་རྟེན་གཏན་འཇགས་ང་བཅས་ར་མཁོ་ཆེ་བའི་གི་བཟའ་འཐུང་གི་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་སྦེ་ཏེ་ང་བཅས་ཀྱིས་གསོག་འཇོག་འབད་དེ་སྦེ་བཞག་སྟེ་སྦེ་ཡོད། ཏེ་ཨ་ནི་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ད་ཏེ་སྒེར་སྡེ་དག་པ་ཅིག་གིས་སྦེ་ཏེ་ང་བཅས་ར་གལ་སྲིད་ཀྱི་རྒྱ་གར་རྒྱལ་ཁབ་ཟེར་ནི་མེད། ཏེ་རྒྱལ་ཁབ་ང་བཅས་ཀྱི་ཚོང་འབྲེལ་གྱི་མཐུན་ལམ་ཡོད་པའི་གི་ང་བཅས་ནང་འདྲེན་འབད་མི་གི་རྒྱལ་ཁབ་འདི་ཚུ་ནང་ལུ་སྟབས་མ་བདེཝ་སྦོམ་སྦེ་ཐོན་ཡར་སོང་སྟེ་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་རྒྱལ་ཁབ་ནང་འདི་ནང་ལུ་ཏེ་ནད་ཡམས་ཀྱི་དཀའ་ངལ་ཏེ་ལོགས་གཅིག་ལས་འབད་ང་བཅས་ནད་ཡམས་ཀྱི་ཏེ་འཚུབ་ཆེན་འདི་ལོགས་གཅིག་གི་ཁ་ཐུག་ལས་འབད་ཏེ་ལོགས་གཅིག་གི་ཁ་ཐུག་ལས་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་བཟའ་འཐུང་གི་ཆེད་འབད་བ་ཅིན་ཏེ་གནས་སྟངས་གནམ་མེད་ས་མེད་སྟབས་མ་བདེ་ཁག་ཁ་ཅོག་སི་སི་ཅིག་ལུ་འགྱུར་ནི་མས་ཟེར། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་མ་འོངས་སྔོན་བྱོན་ཅན་གྱི་རྒྱལཔོ་ཅིག་འབདཝ་ལས་བརྟེན་ཏེ་སྦེ་དེ་གི་ཏེ་ཐུགས་ཚ་གྱང་དང་ཏེ་ང་བཅས་ར་ཐུགས་འཆར་འདི་ཚུ་ཏེ་མ་བཏུབ་བཏུབ་སྦེ་མཁྱེན་པ་ལས་བརྟེན་ང་བཅས་ལུ་ལམ་སྟོན་ཅིག་ལེགས་ཤོམ་སྦེ་ཐོབ་ཅི་ཟེར་ཞུ་ནི་ལགས། ཞུ་ཚུགས་ཅི་ཟེར་ཞུ་ནི། ཏེ་ལམ་སྟོན་ལྟར་དུ་སྦེ་འགྱོ་དགོ་ལས་ད་ལྟོ་ཚུན་ཚོད་ང་བཅས་བྱོན་མེད་པར་སྦེ་ཏེ་ང་བཅས་ར་གཅིག་གིས་སླབ་དོ་བཟུམ་སྦེ་ཏེ་ང་བཅས་ཀྱི་སྤྲིན་པ་ནང་གི་ཉིམ་སྲོ་གངས་པ་ནང་གི་ཆུ་འཐུང་ཟེར་སླབ་དོ་བཟུམ་སྦེ་ད་ལྟོ་ཚུན་ཚོད་འདི་ང་བཅས་ར་གི་ཆོས་ཕྱོགས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་སྐྱབས་རྗེ་གི་དབུ་གཙོས་འདི་འབད་རུང་ང་བཅས་ར་གི་ཆོས་ཕྱོགས་ཀྱི་ལས་རིམ་ཏེ་སྐུ་རིམ་འདི་ཚུ་མ་བཏུབ་བཏུབ་སྦེ་སྒྲུབ་འབདཝ་ད་ལུ་ང་བཅས་ར་ང་གིས་འབད་བ་ཅིན་ང་བཅས་འབྲུག་རྟེན་འབྲེལ་ལུ་བསྔགས་ཟེར་སླབ་དོ་བཟུམ་སྦེ་ང་བཅས་དམ་པའི་ཆོས་ཀྱི་བྱིན་རླབས་འདི་ང་བཅས་རྒྱལ་ཁབ་ནང་ཉམས་ར་མ་ཉམས་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་ཏེ་མ་བཏུབ་བཏུབ་སྦེ་འགྱོ་དོ། ཏེ་མ་པ་སྤྱིར་བཏང་གི་ང་བཅས་ཀྱི་ཕྱིར་ཚོང་དང་ནང་འདྲེན་འདི་འབད་དེ་འབདཝ་ད་ལུ་ཏེ་ནང་འདྲེན་འདི་ག་ཅི་ལས་བརྟེན་ཏེ་མངམ་ཨིན་ན། ཕྱིར་ཚོང་འདི་ག་ཅི་ལས་བརྟེན་ཏེ་ཉུངམ་ཨིན་ན། ཏེ་ཨ་ནི་ང་ད་ཅི་ཞུ་མི་འདི་ཨིན། ཨིན་ས་ཅི་རུང་འདི་ལུ་མེན་པར་ཞིནམ་ད་ང་བཅས་ར་ནཱ་ཐབས་ཇུས་ཀྱི་ཐོག་ལས་སྦེ་དངུལ་འབྲེལ་གྱི་ཐབས་ཇུས་ཀྱི་ཐོག་ལས་ཏི་རུ་གི་ཐབས་ཇུས་ཀྱི་ཐོག་ལས་Monetary and Fiscal Reforms, policy reforms ལགས། ཨ་ནི་ཚུ་གི་ཐོག་ལས་སྦེ་ང་བཅས་ཀྱིས་ཏེ་ང་བཅས་ཀྱིས་མགོན་སྐྱབས་ཀྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ཕུལ། ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་སྐྱིན་འགྲུལ་ཞུ་མི་འདི་ཚུ་ག་ར་ལུ་ཏེ་མགོན་སྐྱབས་ཀྱི་སྐྱིད་སྡུག་གི་ཐོག་ལས་སྦེ་སྐྱེས་དགོ་ཡང་འདི་ཚུ་གནང་འབདཝ་ད་ལུ་ཏེ་བྱ་ཐབས་བདེ་ཏོག་ཏོ་སྦེ་ཏེ་ད་ལྟོ་ང་བཅས་ཀྱི་བཟོ་གྲྭ་ཁང་ནང་ལས་ཕར་བལྟཝ་འདྲཝ་ཅིག་འབད་དེ་འབད་བ་ཅིན་ལཱ་འདི་ཚུ་ཨ་རྟག་ཧ་ལུགས་སྦེ་ར་འབད་དེ་ཟེར་ཞུ་ནི་ལགས། ལགས། ཏེ་མ་པ་དུས་དང་བསྟུནམ་ད་ལུ་ཏེ་ནཱ་ལས་ཕར་ང་བཅས་ར་གི་ཏེ་ནད་ཡམས་འདི་ལས་བརྟེན་ཏེ་སྦེ་ཏེ་དཀའ་ངལ་འདི་ཚབས་ཆེན་ཅིག་སྦེ་ར་ཐོན་ཡར་སོང་འདུག་ཞུ་ནི་མིན་འདུག་ལགས། ཏེ་འདི་མེན་པར་སྦེ་ཏེ་ང་བཅས་ར་ནཱ་ལས་ཕར་ཏེ་ལེགས་སྒྱུར་ཐོན་ཏེ་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱི་བཟོ་གྲྭ་ཁང་ནང་ལས་ཏེ་ང་བཅས་ར་གི་ནཱ་ལུ་ཏེ་བཟོ་མི་གི་ཅ་ཆས་དང་ཅ་རྣམ་གྱི་རིགས་འདི་ཚུ་ཏེ་ཕྱིར་ཚོང་འབད་ནི་ལུ་ཏེ་ང་འབད་བ་ཅིན་ཐེ་ཚོམ་མིན་ནུག། འདི་ཚུ་ཏེ་སྟབས་བདེ་ཏོག་ཏོ་འབྱུང་ནི་གི་རེ་བ་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ལགས་ལགས། ད་ཅི་འདི་ལགས་ད་མ་པ་སྤྱིར་བཏང་ང་བཅས་ར་གི་མི་མང་ཡོངས་དང་འདི་གི་ནང་ལས་ཏེ་ང་བཅས་ར་གི་ཞུ་བ་དང་ཏེ་འདི་ནང་ལུ་གཞུང་ལུ་ཕྱག་ཞུ་མི་འདི་ཚུ་གིས་ཏེ་མཁྱེན། ཅིག་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ལུ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་འབདཝ་ད་ལུ་ཏེ་ད་རེས་རྒྱལ་ཁབ་སྟབས་མ་བདེཝ་གི་གནས་སྟངས་ནང་ལུ་འབདཝ་ད་ལུ་ཏེ་ང་བཅས་ར་གི་ཏེ་རྫོང་ཁག་དང་རྫོང་ཁག་རྒེད་འོག་དང་རྒེད་འོག་ག་ཏེ་ལས་ཕར་འགྱོ་དགོཔ་འབད་རུང་ཏེ་འགྲོ་འགྲུལ་གྱི་འཐུས་ལུ་གནས་སོར་འགྱོ་དགོ་པ་ཅིན་ཏེ་ཐོབ་རིམ་པ་འདི་ཚུ་ཏེ་ད་གནས་སྐབས་ཅིག་ཕར་འགྱངས་འབད་དེ་གིས་སྦེ་ཏེ་སྦེ་བཞག་གེ་ཟེར་བའི་གི་འདི་ནང་ལུ་གསུང་གྲོས་གནང་སྟེ་གིས་སྦེ་ཐག་བཅད་པའི་གི་ཏེ་མ་པ་མང་ཤོས་ར་མཁྱེན་དོ། ད་རུང་གནས་ཚུལ་སྲ་བརྟན་ཅིག་དང་འཁྲིལ་ཏེ་གིས་སྦེ་འབད་བ་ཅིན་མི་རྗེ་བློན་ཆེན་ཡིག་ཚང་ནང་ལས་ད་རུང་རྒྱལ་ཁབ་འདི་ནང་ལུ་སྟབས་མ་བདེཝ་དེ་ལས་བརྒལ་ཏེ་གིས་སྦེ་སྐྱོ་དྲགས་ཡར་སོངམ་འདྲཝ་ཅིག་འབད་བ་ཅིན་གཞན་མི་གི་ཁེ་ཐི་དང་འཐུས་ཏེ་ཐོབ་རིམ་པ་འདི་ཚུ་ཡང་ཏེ་ད་བཀག་ཆ་འབད་དགོ་འོང་ཟེརཝ་ད་ལུ་ད་འདི་གི་ཏེ་སྒྲིག་གཞི་ལམ་སྟོན་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ། ད་སྤྱིར་བཏང་གི་ང་བཅས་ར་མི་སེར་ག་ར་གིས་མཁྱེན་དགོ་མི་འདི་ཨིན་མི་ནང་ལས་ཡང་ཏེ་ང་བཅས་ར་མི་མང་གི་ཏེ་སྤྱི་གཡོགཔ་འདི་ཚུ་གིས་ཞི་གཡོགཔ་འདི་ཚུ་གིས་མཁྱེན་དགོ་མི་འདི་ང་བཅས་ར་གི་འཆར་དངུལ་གྱི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་གེ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གསར་སྒྲུབ་ཀྱི་གཅིག་ཀེ་པི་ཊལ་བ་ཇེཊ། ཏེ་རྒྱུན་སྐྱོང་གི་གཉིས་ལགས། རི་ཀ་རེནཊ་བ་ཇེཊ་ལགས། ད་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་དེ་འབད་བ་ཅིན་ང་བཅས་ར་གི་རྒྱུན་སྐྱོང་གི་ཟད་འགྲོ་འདི་ཚུ་ནང་འཁོད་ཀྱི་འོང་འབབ་ཀྱི་འགབ་ཚུགསཔ་སྦེ་འབད་དགོ་ཟེར་མི་འདི་གནམ་མེད་ས་མེད་ང་བཅས་རྩ་ཁྲིམས་ཆེན་མོ་ནང་ལུ་ཏེ་དོན་ཚན་གནམ་མེད་ས་མེད་བཅུད་ཡོད་པའི་གི་དོན་ཚན་ལྗིད་ཡོད་པའི་གི་དོན་ཚན་ང་བཅས་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་ཕན་ཐོགས་པའི་གི་དོན་ཚན་ཅིག་སྦེ་ང་ར་གོ་བ་དེ་སྦེ་ལེན་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་སྤྱིར་བཏང་ང་བཅས་ར་གིས་མཁྱེན་དགོ་མི་འདི་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཏེ་ད་ལྟོ་གི་གནས་སྟངས་ནང་ལུ་ཀོ་བིཌ་ཀྱི་ནད་ཡམས་ཀྱི་བྱེམ་འདི་ང་བཅས་ཀྱི་རྒྱ་གར་དབྱིན་ཟླ་གསུམ་པ་ནང་ལུ་ང་བཅས་ནད་ཡམས་ཐོབ་མི་ཕྱི་གླིངཔ་ཨཔ་འགོ་ཐོག་དང་པ་འདི་ཏེ་ང་བཅས་ངོས་འཛིན་འབད་ཚར་བའི་གི་ཤུལ་ལས་ར་ཏེ་ང་བཅས་ཀྱི་ཕྱི་ལས་ཀྱི་མགྱོནམ་མུ་ནེ་འདི་ཚུ་ཡང་ཏེ་ད་ལྟོ་སོངམ་ད་ལུ་ཕྱི་ཁ་གི་མགྱོནམ་ཕུད་རྡོག་ཡང་མེད་ཟེར་ཞུ་ནི་ལགས། འདི་ཏེ་མ་པ་སྤྱིར་བཏང་མི་སེར་གྱིས་ག་ར་མཁྱེན་ས་ཨིན། ང་བཅས་ཀྱི་འོང་འབབ་ཅིག་འདི་འོང་ས་འདི་ཕྱིའི་ལྟ་བཤལ་ལས་ཨིན་ཟེར་ཞུ་གེ། ད་དུས་ཅི་གི་འབད་བ་ཅིན་ཏེ་ཕྱིའི་ལྟ་བཤལ་ལས་འདི་འོང་འབབ་འདི་ཀླད་ཀོར་ཨིན་ཟེར་ཞུ་གེ་ལགས། འོང་འབབ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཚོང་ལམ་འདི་ཚུ་ཚོང་འབྲེལ་འདི་ཚུ་ངམ་ཨ་རྟག་ཧ་ལུགས་སྦེ་འཐབ་མ་ཚུགསཔ་སྦེ་འབད་སྒོ་ལས་ཏེ་འོང་འབབ་འོང་ས་ཅིག་ང་བཅས་ར་གི་ཏེ་ཁྲལ་ལས་བརྟེན་ཏེ་སྦེ་ཨིན་ཟེར་ཞུ་གེ་ལགས། ཐད་ཀར་གྱི་ཁྲལ་དང་ཐད་ཀར་མེན་པའི་གི་ཁྲལ་ལགས། ཐད་ཀར་ཁྲལ་འདི་ཏེ་འོང་འབབ་དང་བསྟུན་པའི་གི་ཁྲལ་འདི་མས་ལགས། ལས་འཛིན་འོང་འབབ་ཁྲལ། ཚོང་འབྲེལ་འོང་འབབ་ཁྲལ། རང་རྐྱང་གི་མི་རང་རྐྱང་གི་འོང་འབབ་ཁྲལ་ལགས། ཐད་ཀར་མེན་པའི་གི་ཁྲལ་འདི་བཙོང་ཁྲལ་འདི་ཚུ་ཨིན་མས་ཟེར་ཞུ་གེ་ལགས། སེལསི་ཊེགསི། འདི་བཟུམ་སྦེ་ཏེ་ང་བཅས་ར་གཞུང་ལུ་ཏེ་ང་བཅས་རེ་ཝེ་ནིའུ་སླབ་མི་ཕྱག་དངུལ་འདི་ཚུ་ཏེ་ང་བཅས་ལོགས་སུ་ཅིག་སྦེ་ཏེ་འདི་ནང་ལས་དུམ་གྲ་ཅིག་འོང་ནི་འདུག། ཏེ་ཐད་ཀར་སྦེ་ང་བཅས་གཞུང་གི་ཏེ་ང་བཅས་ཀྱི་ནང་འཁོད་ཀྱི་འོང་འབབ་འདི་ནང་ལུ་ཅིག་འདི་ང་བཅས་ཀྱི་རྡོབ་འདྲེས་མི་འདི་ང་བཅས་ཀྱི་འོང་འབབ་ང་བཅས་ར་གི་ཁྲལ་ལས་བརྟེན་ཏེ་ཨིན་ཟེར་ཞུ་གེ་ལགས། ཏེ་ཚོང་ར་ལམ་ཏེ་ལག་ལེན་འཐབ་མ་ཚུགས་པའི་སྒོ་ལས་ཏེ་ཚོང་ལམ་འདི་ཚུ་ར་ཏེ་ང་བཅས་ཀྱིས་མཐར་ཕྱིན་སྦེ་ཏེ་ལག་ལེན་འཐབ་མ་ཚུགས་སྒོ་བསྡམས་ཏེ་འགྱོ་བའི་སྒོ་ལས་ཨ་རྟག་བཟུམ་སྦེ་ང་བཅས་ཀྱི་ཚོང་འབྲེལ་འདི་ཚུ་འཐབ་མ་ཚུགསཔ་འབདཝ་ད་ལུ་ཏེ་དེ་ལས་ཏེ་ཁྲལ་ཐོབ་ནི་འདི་འགྱོ་འགྱོཝ་ཨིན་ཟེར་ཞུ་གེ་ལགས། ཏེ་ཨ་ནེ་སྦེ་འབད་དེ་འབདཝ་ད་ལུ་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འདི་ལགས། ན་ཧིང་གི་ལོ་དང་ཕྱདཔ་ད་ལུ་ཚོད་རྩིས་བཀོད་དེ་བཞག་མི་འདི་ནང་ལས་ན་ཧིང་ལོ་འདི་ནང་ལུ་ཐད་ཀར་སྦེ་ང་བཅས་རྒྱུན་སྐྱོང་གི་ང་བཅས་ནང་འཁོད་འོང་འབབ་ག་དེམ་ཅིག་གྲུབ་ཚུགས་ཅི་ཟེར་བ་ཅིན་ཐེར་འབུམ་36་གྲུབ་ཚུགས་ཅི་ཟེར་ཞུ་གེ་ལགས། རྩིས་ལོ་2019དང་20ནང་ལུ། དུས་ཅི་གི་ལོ་འདི་ནང་ལུ་རྩིས་ལོ་2020དང་21ནང་ལུ་ང་བཅས་ཀྱིས་ཏེ་གནམ་མེད་ས་མེད་རེ་བ་རེ་ཆེ་སྦོམ་སྦེ་བསྐྱེད་དེ་སྦེ་ཕོ་ཚོད་དཔག་སྟེ་འབད་རུང་ང་བཅས་ཀྱི་ནང་འཁོད་ཀྱི་འོང་འབབ་འདི་ཐེར་འབུམ་33གྱིས་ཐོན་ར་མ་བཏུབ་ཟེར་ཞུ་ནི་ལགས། ཏེ་ང་བཅས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་14གིས་མར་བབས་ཏེ་ཡོད་ཟེར་ཞུ་གེ་ལགས། ཟད་འགྲོ་ལས་བཅད་པ་ཅིན་ན་ཧིང་གི་ཟད་འགྲོ་འགྱོ་མི་འདི་དང་ད་དུས་ཅི་གི་ང་བཅས་ཀྱི་ནང་འཁོད་འོང་འབབ་ཀྱི་ང་བཅས་ཀྱི་ཚོད་རྩིས་འདི་དང་འཁྲིལ་བ་ཅིན་ཐེར་འབུམ་གསུམ་གྱིས་མར་བབས་ཏེ་ཡོད་ཟེར་ཞུ་གེ་ལགས། ཏེ་ཨ་ནི་དང་བསྟུན་ཏེ་སྦེ་ང་བཅས་ཀྱི་ལས་སྡེ་ཁག་ནང་ལས་ཕར་གཞུང་གི་ལས་སྡེ་ཁག་ནང་ལས་ཕར་ཡིག་ཚང་ཁག་ནང་ལས་ཕར་ལྷན་ཁག་རྫོང་ཁག་རྒེད་འོག་ནང་ལས་ཕར་རྒྱུན་སྐྱོང་གི་ཟད་འགྲོ་འདི་བཀག་འཛིན་གྱི་ཐོག་ལས་ཁུངས་ལྡན་བཟོ་སྟེ་སྦེ་ང་བཅས་ཀྱི་ནང་འཁོད་འོང་འབབ་ཀྱི་ནང་ཚད་གཞི་ང་བཅས་ཀྱིས་ཚོད་རྩིས་བཀོད་དེ་བཞག་མི་གི་ནང་འཁོད་ནང་ར་བདེ་སྒྲིག་འབད་དགོཔ་འདི་གལ་ཆེ་ཟེར་ཞུ་གེ་ལགས། འདི་གི་ཕྱི་ཁ་སྦེ་ཐེབས་སྦེ་བཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཕྱི་ཁ་ལས་བསྐྱེད་དེ་རྒྱུན་སྐྱོང་གི་ཟད་འགྲོ་འདི་གཏོང་ཐབས་མི་ཆོག་ལགས། ང་བཅས་ཀྱིས་ཕར་ལས་གནང་སྦྱིན་སྦེ་ཞུ་སྟེ་ང་བཅས་རྒྱུན་སྐྱོང་གི་ཟད་འགྲོ་གཏོང་ཐབས་མི་ཆོག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་སྦེ་དུས་ཅི་མ་པ་སྤྱིར་བཏང་གི་ རྒྱུན་སྐྱོང་གི་ཟད་འགྲོ་འདི་ནང་ལུ་ཏེ་ང་བཅས་ཀྱི་ཡོངས་བསྡོམས་ལས་ཐེར་འབུམ་33ཡོད་ས་ལས་ཏེ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་56འདི་ཏེ་ང་བཅས་ཀྱི་གླ་འཐུས་ནང་ལུ་འགྱོཝ་མས་ཟེར་ཞུ་གེ་ལགས། ང་བཅས་ར་གི་པེ་ཨེ་ལ་ཝན་སེས་ལགས། ང་བཅས་ར་གི་དངུལ་ཕོགས་དང་ཏེ་ཟུར་ཕོགས་འདི་ཚུ་ནང་འགྱོཝ་མས་ཟེར་ཞུ་གེ་ལགས། དེ་ལས་བརྒྱ་ཆ་ལས་22འདི་ང་བཅས་ར་ཡིག་ཚང་ནང་ལུ་རྒྱུན་སྐྱོང་གཏན་འཇགས་ང་བཅས་ར་གི་ཡིག་ཚང་གི་མཁོ་ཆས་ཉོ་མཁོ་སྒྲུབ་འབད་ནི་ནང་ལུ་འགྱོཝ་མས་ཟེར་ཞུ་གེ་ལགས། དེ་ལས་བརྒྱ་ཆ་ལས་17འདི་ང་བཅས་ཕྱི་ལས་སྐྱིན་འགྲུལ་ཞུ་ཞུཝ་གི་ཏེ་སྐྱེད་ཚབ་དང་སྐྱེད་བཏབ་ནི་གི་དོན་ལུ་ཨིན་ཟེར་ཞུ་གེ་ལགས། དེ་ལས་ང་བཅས་ལག་པར་ལུ་ཧ་ལམ་ཏེ་བརྒྱ་ཆ་ལས་ཡོདཔ་ཅིག་19དང་60ཐམ་དེ་ཅིག་གིས་མིན་འདུག། དེ་གིས་སྦེ་ང་བཅས་ཀྱི་འགྲོ་འགྲུལ་གྱི་འཐུས་འབད་རུང་འདྲ། ང་བཅས་ཀྱི་ནང་འཁོད་ནང་ལུ་ང་བཅས་ར་གི་ཟད་འགྲོ་སོ་སོ་འདི་ཚུ་གཏོང་ནི་འདི་ཚུ་ག་ར་ཨ་ནི་ཅིག་ནང་འཁོད་ལུ་འདི་སྒྲིག་འབད་དགོ་པས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དུས་ཅི་དུམ་གྲ་ཅིག་ང་བཅས་ཀྱིས་ཏེ་ཚད་འཛིན་འབད་ཞིནམ་ད་ཟད་འགྲོ་ཁུངས་ལྡན་བཟོ་དགོ་པས་ཟེར་མི་འདི་ཨ་ནི་ཨིན་ཟེར་ཞུ་གེ་ལགས། མ་གཞི་མནོ་བསམ་ཅིག་ལེགས་ཤོམ་སྦེ་ཐུགས་བསམ་ཅིག་ལེགས་ཤོམ་སྦེ་ཞིབ་འདྲཝ་ཅིག་འབད་བ་ཅིན་ཏེ་ག་ར་ང་བཅས་གཞུང་གཡོགཔ་འདི་ཚུ་མཁས་མཆོག་འདི་ཚུ་གི་གཞུང་གཡོགཔ་ནང་ཡོད། མི་མང་སྤྱི་གཡོགཔ་འདི་ཚུ་གིས་ཏེ་མ་མཁྱེནམ་དང་མ་མཇལཝ་རྩ་དང་སྤུ་ལས་མེད། ང་བཅས་ཀྱིས་ད་ལྟོ་གི་བརྗོད་དོན་འདི་གཞི་ག་ཅི་ལུ་བཞག་དགོ་པས་ཟེར་བ་ཅིན་གྲུབ་འབྲས་མངམ་སྦེ་སྟོན་ནི་གི་དོན་ལུ་ཟད་འགྲོ་ཉུང་སུ་ཅིག་སྦེ་སྟོན་གཏོང་སྟེ་སྦེ་གྲུབ་འབྲས་མང་སུ་ཅིག་སྟོན་ཚུགས་པ་ཅིན་ང་གིས་འབད་བ་ཅིན་དེ་བ་ལྷག་པའི་གི་གྲུབ་འབྲས་འདི་ང་འབད་བ་ཅིན་ཏེ་མི་ཐོནམ་འོང་ཟེར་ཞུ་ནི་ལགས། ཏེ་མ་པ་སྤྱིར་བཏང་གི་ང་བཅས་ར་དུས་ཅི་འདི་ང་བཅས་ར་གི་ལྕོགས་གྲུབ་འདི་ག་དེམ་ཅིག་སྟོན་ཚུགས་པས་ག་འདི་ང་བཅས་ར་གི་མོ་བཏབ་འབད་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ལགས། ཟད་འགྲོ་འདི་ཉུང་སུ་ཅིག་དེ་འབདཝ་ད་ང་བཅས་གྲུབ་འབྲས་འདི་མང་སུ་ཅིག་སྟོན་ནི་འོང་། ཏེ་གྲུབ་འབྲས་འདི་མང་སུ་ཅིག་ཟེར་མི་འདི་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་བཙུགས་ཏེ་ཡོདཔ་ལགས། དེ་འབདཝ་ད་རྒྱུན་སྐྱོང་གི་ཟད་འགྲོ་འདི་མང་པོ་སྦེ་ཡར་སོངམ་ཨིན་ཟེར་ཞུ་ནི། ལགས། ད་ཨ་ནི་འབད་ནི་འདི་གིས་ད་མི་རྗེ་བློན་ཆེན་གྱི་ཡིག་ཚང་ནང་ལས་ཏེ་གནས་ཚུལ་གསལ་སྟོན་ནང་དེ་སྦེ་ཞུ་མི་འདི་འདི་ཨིན་པས། ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ནཱ་ལས་ཕར་ཐེར་འབུམ་33འབད་བ་ཅིན་ང་བཅས་ཀྱིས་དངུལ་འབྲེལ་གྱི་ཐབས་ལམ་ག་བཟུམ་ཅིག་སྟོན་ནི་ཨིན་ན། དེ་ལས་བརྒྱ་ཆ་5འདི་ཅིག་ད་རུང་མར་ཕབ་ཡར་འགྱོ་བ་ཅིན་དངུལ་འབྲེལ་གྱི་ཐབས་ལམ་ག་བཟུམ་ཅིག་སྟོན་ནི་ཨིན་ན། ཟུར་ཕོགས་འདི་ཚུ་ཐོག་བཞག་ནི་ཨིན་ན། ཐག་མ་བཅད་ཟེར་ཞུ་ནི། ཨིནམ་ད་ལུ་ཏེ་རྐྱེན་ངན་ག་བཟུམ་ཅིག་ཐོན་དགོ་ང་བཅས་ཞུ་མི་ཤེས་པས། གནས་སྟངས་ག་བཟུམ་ཅིག་ཤར་འོང་དགོ་ང་བཅས་ཞུ་མི་ཤེས་པས། ཨ་ནི་སྦེ་འབདཝ་ད་ལུ་ད་ལྟོ་ཐབས་ཇུས་དང་ཐབས་རིག་དང་གནས་སྐབས་གསརཔ་འདི་ཚུ་ཏེ་ང་བཅས་འཆར་གཞི་བརྩམས་བཞག་ད་པ་གནོད་པ་ག་ནི་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ད་མི་རྗེ་ལགས་ཅིག་ད་ང་བཅས་ར་གི་ཞི་གཡོགཔ་དང་གཞུང་གི་དབང་པོའི་གི་ལས་འཛིན་དང་སྤྱི་གཡོགཔ་ཚུ་གི་སྐོར་ལས་ཏེ་གནམ་མེད་ས་མེད་ཞུ་དགོཔ་མིན་འདུག། ཏེ་ག་ར་ད་ལྟོ་མི་རྗེ་གི་ཚ་ནི་གི་ཏེ་ཞུ་དོ་བཟུམ་སྦེ་ར་ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཐབས་ལམ་དང་བསྟུན་ཏེ་གིས་སྦེ་དེ་སྦེ་ར་མཛདཔ་མས། ད་ལྟོ་ཅིག་ལགས་ད་ང་བཅས་མ་པ་མི་མང་ཤོས་ཅིག་གིས་ར་མཁྱེན་པས་ཞལ་བཞེས་སྦེ་ཞུ་ནི་ལགས། དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐྱིད་སྡུག། གཉིས་པ་གཞུང་གི་ལྷན་ཐབས། ཏེ་གསུམ་པ་འབདཝ་ད་ལུ་རོགས་དངུལ་ཁང་ཚུ་གིས་རྒྱབ་སྐྱོར་འབད་འབདཝ་ད་ལུ་ད་ཟླཝ་ལས་བཅད་དེ་གིས་སྦེ་ད་རང་གི་སྐྱིན་འགྲུལ་འདི་ཚུ་ལོག་བཏབ་མ་དགོ་པའི་ཁར་ལུ་ཏེ་སྐྱེད་ཚལ་བཏབ་མ་དགོ་པའི་འབདཝ་ད་ལུ་ཁེ་ཕན་སྦོམ་ཤོས་འདི་སྒེར་སྡེ་ཚུ་ཨིན་པའི་གི་ཚོར་སྣང་འདི་དེ་སྦེ་ར་བྱུང་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྒེར་སྡེ་ཚུ་གི་ཁ་ཐུག་ལས་ར་འབད་རུང་ད་དགའ་དགའ་སྐྱིད་སྐྱིད་སྦེ་ཞུ་ནི་མེན་པར་འབད་ཞིན་ན་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གཞུང་ལུ་ཏེ་གཞུང་ཞབས་ལུ་ཏེ་ག་དེ་སྦེ་ར་རྒྱབ་སྐྱོར་ཕུལ་དགོ་པའི་གི་ཏེ་ཐུགས་བཞེད་ཚུ་གནང་དོ་ག་ཟེར་མི་ཅིག་ལགས། བསམ་འཆར་བཟུམ་ཅིག་སྦེ་ལགས། ལགས། མ་གཞི་འདི་ཏེ་རོགས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་ང་བཅས་ར་མགོན་སྐྱབས་ཀྱི་སྐྱིད་སྡུག་འདི་གིས་འདི་ཏེ་ང་བཅས་སྤྱིར་བཏང་གི་འབྲུག་པའི་མི་སེར་ག་ར་ལུ་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ད་མ་པ་ཚན་རིག་གི་ཐོག་ལས་འབད་དེ་འབད་བ་ཅིན་ང་བཅས་དཔལ་འབྱོར་གྱི་ཁ་ཐུག་ལས་སྦེ་ཏེ་ང་བཅས་ར་གིས་མཇལཝ་འདྲཝ་ཅིག་འབད་དེ་འབད་བ་ཅིན་གནས་སྟངས་འདི་བཟུམ་ཅིག་ནང་ལུ་རབ་ཏུ་ར་བྱུང་པ་ཅིན་ང་བཅས་ར་གི་མི་སེར་གྱི་ལག་པར་ཏི་རུ་དགོ་པས་ལགས། དངུལ་འདི་དགོ་པས་ཟེར་ཞུ་གེ་ལགས། མི་སེར་གྱི་ལག་པར་ལུ་དངུལ་འདི་ཡོདཔ་འདྲཝ་ཅིག་འབད་བ་ཅིན་འདི་དང་བསྟུན་མི་གི་ང་བཅས་ར་གི་དཔལ་འབྱོར་གྱི་གནས་ཀྱི་ནང་ལུ་ང་བཅས་ཀྱིས་ཟད་འགྲོ་འདི་གཏོང་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་དཔལ་འབྱོར་གྱི་ནང་འཁོད་ནང་ལུ་ཏེ་དངུལ་གྱི་ཁྱབ་སྤེལ་འདི་ཏེ་འབོར་ཆེ་ཏོག་ཏོ་སྦེ་སྡོད་ནི་མས་པ་ལགས། ཏེ་ཨ་ནི་སྦེ་སྡོདཔ་ད་ར་ཏེ་ང་བཅས་དཔལ་འབྱོར་འདི་རྩ་བརྟན་འགྱོ་ཡི་གི་ཏེ་བརྡ་མཚོན་ཅིག་སྟོནམ་ཨིན་པས་ཟེར་ཞུ་ནི། ཏེ་ཨ་ནི་ཞུཝ་དང་ཆ་འདི་སྦེ་ཏེ་མ་གཞི་ཏེ་རོགས་མི་དབང་མངའ་བདག་རིན་པོ་ཆེ་གི་ཏེ་མགོན་སྐྱབས་ཀྱི་སྐྱིད་སྡུག་འདི་དང་པ་ཟེརཝ་ད་ལུ་ཏེ་གཡོག་བྱང་མི་ཏེ་གཡོག་ནང་ལས་ཏེ་ང་བཅས་ཀྱིས་ཏེ་དགོངས་ཞུ་སྦེ་བཏང་མི་ཏེ་ལཱ་མེད་པ་ལས་བརྟེན་ཏེ་ཏེ་ཟ་ཁང་འདི་ཚུ་ནང་མང་ཤོས་གཡོག་མེད་པ་ལས་བརྟེན་ཏེ་སྦེ་ཏེ་སྦྱིན་བདག་ཁོང་ར་གིས་ཏེ་འོང་འབབ་ཅིག་བཟོ་མ་ཚུགས། འོང་འབབ་བཟོ་མ་ཚུགས་ས་གི་ཏེ་ཁང་གླ་བཏབ་ནི་གི་ཏེ་འདི་ནང་ལུ་ཡང་དཀའ་ངལ་ཅིག་ཐོན། ཏེ་ལས་བྱེདཔ་འདི་ཏེ་དངུལ་ཕོགས་སྤྲོད་ནི་ཕར་བཞག་ད་ཨ་ནི་ཚུ་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་གིས་སྦེ་ད་ལྟོ་ལྟོ་བ་ཧ་ལམ་མི་60000་དང་70000དེ་ཅིག་ཏེ་མགོན་སྐྱབས་ཀྱི་སྐྱིད་སྡུག་གིས་སྦེ་ཡོད་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཧ་ལམ་ང་བཅས་ཀྱིས་སྐྱིན་འགྲུལ་ཞུ་མི་139000ལྷག་ཙམ་ཅིག་ཏེ་སྐྱིན་འགྲུལ་ཞུ་མི་ཨ་ནེམ་ཅིག་ལུ་ཏེ་སྐྱེད་གོང་ཡང་ཐོབ་སྟེ་ཡོད་ཡོད་ཟེར་ཞུ་ནི། ཏེ་སྐྱེད་གོང་ཡང་ཐོབ་མི་འདི་སྤྱིར་བཏང་གི་མ་པ་ང་བཅས་ར་ནད་ཡམས་ཀོ་བིཌ་འདི་ལས་བརྟེན་ཏེ་སྦེ་སྤྱིར་འཛམ་བུ་གླིང་ང་བཅས་རྒྱལ་སྤྱི་ནང་ལུ་དཀའ་ངལ་བྱུང་དོ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ད་ནད་ཡམས་ཀོ་བིཌ་འདི་གི་བྱེམ་འདི་ནཱ་ཕོག་ཞིནམ་ལས་འགོ་བཟུང་སྟེ་སྦེ་ཏེ་ཚོང་ལམ་འདི་ཚུ་སྒོ་བསྡམས་འགྱོཝ་ད་ལུ་ད་འདི་ལུ་གནམ་མེད་ས་མེད་སྐྱོན་སྦོམ་སྦེ་ཕོག་ནུག་ལོ། འདི་ལུ་སྐྱོན་མ་ཕོག་པས་ཟེར་མི་འདི་དབྱེ་ཁག་ཕྱེ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཏེ་སྤྱིར་སྙོམས་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་འབད་རུང་ཐུགས་རྒྱ་ཆེ་ས་ལས་གཟིགས་ཏེ་སྦེ་སྐྱིད་སྡུག་མཉམ་ཏོག་ཏོ་སྦེ་ཁྱབ་སྤེལ་འགྱོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་གེ། དེ་འབདཝ་ད་ལུ་ད་མི་སེར་གཞུང་ང་བཅས་ཀྱི་ཚོང་པ་འདི་ཚུ་གི་ཁ་ཐུག་ལས་སྒེར་སྡེ་འདི་ཚུ་གི་ཁ་ཐུག་ལས་གཞུང་ལུ་རྒྱབ་སྐྱོར་ཐད་ཀར་སྦེ་ཏེ་དངུལ་འདི་ཚུ་གི་ཐོག་འབྲེལ་ཞུ་ཕུལ་གྱི་ཐོག་ལས་སྦེ་རྒྱབ་སྐྱོར་མཛད་དགོ་ག་ཟེར་བ་ཅིན་དེ་སྦེ་མཛད་མི་དགོ་ཟེར་ཞུ་ནི་ལགས། ཁག་ཆེ་བ་ར་ང་བཅས་ར་གོམ་ཐེངས་གཅིག་གཞུང་གིས་སྤོ་སྟེ་སྦེ་བྱིནམ་འདྲཝ་ཅིག་སྦེ་མངའ་བདག་རིན་པོ་ཆེ་གི་སྐྱིད་སྡུག་ལས་བརྟེན་ཏེ་སྦེ་ཏེ་སྟབས་བདེ་ཏོག་ཏོ་སྦེ་བཟོ་ཡི་གི་ཏེ་ནམ་དུས་ལུ་གོམ་ཐེངས་གཅིག་དེ་རང་གིས་སྤོ་ཤེསཔ་དེ་ཏེ་གལ་ཆེ་ཟེར་ཞུ་ནི་ལགས། འགན་འདི་འདྲན་འདྲ་སྦེ་འབག་དགོ་པས་ལགས། གཉའ་ཤིང་གཅིག་གི་འོག་ལུ་གླང་གཅིག་གིས་ཁེ་ཀོ་བཏོན་ཏེ་འབག་ཡར་འགྱོ། ཁེ་ཀོ་བཏོན་ཏེ་སྦེ་ཏེ་གཉའ་ཤིང་འདི་འཐེན་འགྱོ་བ་ཅིན་ཏེ་གླང་གཅིག་གིས་ཡ་མི་བཙོང་སྟེ་སྦེ་རྒྱབ་ཤ་སྡོད་པ་ཅིན་ཏེ་ང་བཅས་ད་ལཱ་ཤུལ་སྟོན་མི་བདེན་ལགས། ཏེ་འདི་དང་ཆ་འདྲཝ་དཔེ་འདི་དང་ཆ་འདྲཝ་ཅིག་སྦེ་སྒེར་སྡེ་ཁ་ཐུག་ལས་འབད་དེ་འབད་ས་ཅིག་རུང་གཞུང་གི་ཁ་ཐུག་ལས་དངུལ་འབྲེལ་གྱི་སྲིད་བྱུས་ཏི་རུ་གི་ཏེ་ཐབས་ལམ་སྲིད་བྱུས་འདི་ཚུ་གི་ཐོག་ལས་སྦེ་ཏེ་གནས་སྐབས་འདྲ་མིན་སྣ་ཚོགས་བཏོན་ཏེ་སྦེ་རྒྱབ་སྐྱོར་ཕུལཝ་དང་ཕུལ་བཞིན་པ་ར་ཡོད་ཡོད་ཟེར་ཞུ་ནི། འདི་ད་ལྟོ་ནཱ་ཆ་ཁྱབ་ཀྱིས་མཁྱེན་ས་ཨིན། ང་བཅས་ཀྱི་དངུལ་འབྲེལ་སེམས་ཤུགས་ཐོན་སྐྱེད་འདི་ཚུ་གི་ཐོག་ལས་སྦེ་ཏེ་རྒྱབ་སྐྱོར་འདི་ཚུ་སྒེར་སྡེ་ལུ་ཕུལ་ཕུལ་ས་ཡོད། ད་སྒེར་སྡེ་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཐབས་རིག་དང་ཐབས་ཇུས་ཀྱི་ཐོག་ལས་སྦེ་གནས་སྐབས་མ་འདྲཝ་སྟོན་ཞིནམ་ད་སྦེ་ཏེ་ད་ལྟོ་གི་དུས་དང་བསྟུན་ཏེ་སྦེ་དུས་དང་དུས་སུ་དང་བསྟུན་ཏེ་སྦེ་ཏེ་ཚོང་ལམ་ག་བཟུམ་ཅིག་ཏེ་ལེགས་ཤོམ་སྦེ་འགྱོ་ཚུགསཔ་ཨིན་ན། ཏེ་ག་དེ་སྦེ་འབད་བ་ཅིན་དྲག་ག་ཅིག་ཏེ་ང་བཅས་ར་གིས་ཏེ་གོམ་པ་མདུན་དུ་སྤོ་སྟེ་སྦེ་ཏེ་ཐུགས་བསམ་དེ་སྦེ་བཞེས་པ་ཅིན་ཏེ་གཞུང་ལུ་ཕྱག་ཞུ་ང་ད་ཏེ་འབྲུག་རྒྱལ་གཞུང་ལུ་ཏེ་གཞུང་ཞབས་ལུ་ཕྱག་ཞུ་ས་ར་དེ་ར་ཨིན་ཟེར་ཞུ་གེ་ལགས། དེ་སྦེ་མེན་པར་ཞིནམ་ད་ཏེ་ད་ནད་ཡམས་འདི་ནམ་ད་ང་བཅས་ཀྱི་རྒྱལ་ཁབ་ནང་ལས་ཡར་འོང་ག་སྨོ་ཟེར། རྒྱལ་སྤྱི་གི་ནང་ལས་ནད་ཡམས་འདི་བྱེམ་འདི་ནམ་སངས་དགོ་སྨོ་ཟེར། ཏེ་ང་བཅས་ཀྱི་ཚོང་འདི་ཏེ་སྒོ་ཕྱེ་ཕྱེ་གི་ནང་འཁོད་ནང་ལུ་སྒུག་སྡོད་ནི་ན་ཟེར་བ་ཅིན་འདི་ལུ་ཐད་ཀར་སྦེ་གཞུང་གི་ཁ་ཐུག་ལས་ཏེ་ང་བཅས་ཀྱིས་གྲོས་འབུལ་ཅིག་ཕུལ་ཚུགས་ག་ཟེར་བ་ཅིན་ཕུལ་མི་ཚུགས་ཟེར་ཞུ་ནི་ལགས། ད་ཟླཝ་གསུམ་གྱི་རྒྱབ་ལས་ཏེ་ནད་ཡམས་འདི་མེད་ནི་མས། ད་ཨ་ཙི་ས་རྒྱན་ད་ཟེར་སླབ་ནི་གི་ས་གོ་མིན་འདུག་ལགས། ད་ལྟོ་ལམ་གནམ་གནག་དུང་ནང་ལུ་ལམ་འགྱོ་དོ་བཟུམ་གྱི་ཚོར་སྣང་ཅིག་ང་བཅས་ར་ལུ་བྱུང་དོ་བ། ད་ཨ་ནི་འབད་ནི་འདི་རྒྱལ་སྤྱི་ནང་ལུ་ཁྱད་ཆོས་ག་བཟུམ་ཅིག་ཡོད་དེ་འབད་དེ་འབད་ས་ཅིག་རུང་འདི་གི་ཕོ་ཚོད་དཔག་ཚུགས་མི་འདི་ཡོད་ར་མིན་འདུག་པ་ལགས། ད་ཨ་ནི་འབད་ནི་འདི་གིས་ཏེ་ནཱ་ལས་ཕར་ག་དེམ་ཅིག་འགོར་འོང་ག་འདི་བྱེམ་འདི་ལོ་གཅིག་འགོར་འོང་ག་མི་ཤེས། ཡང་ན་ལོ་གཉིས་འགོར་འོང་། ཡང་ཅིན་ལོ་གསུམ་དེ་ཅིག་འགོར་འོང་། ཡང་ཅིན་ཟླཝ་དྲུག་ནང་ལུ་ཏེ་ང་བཅས་སྨན་ཁབ་ཅིག་ཐོན་སྦེ་ཏེ་ཨ་རྟག་ཧ་ལུགས་སྦེ་འགྱོ་ནི་གོ་སྐབས་འདུག། འདི་ང་བཅས་ཞུ་མ་ཤེས་པ་ལས་བརྟེན་ཏེ་སྦེ་ཐབས་ཇུས་དང་ཐབས་རིག་འདི་རྒྱབ་སྐྱོར་འདི་ང་བཅས་ཀྱིས་ཕུལ་དགོ་པས། གཞུང་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས། དེ་འབདཝ་ད་ཐབས་ཇུས་དང་ཐབས་རིག་འདི་གདོང་བཟུང་ནི་འདི་རང་གི་འགན་ཁུར་ཨིན་ཟེར་ཞུ་གེ་ལགས། ཏེ་སྒེར་སྡེ་གིས་ཨ་ནེམ་ཅིག་ཏེ་གཞུང་དང་གཅིག་ཁར་ཕྱག་མཐུད་དེ་སྦེ་གཞུང་ཞབས་དང་གཅིག་ཁར་ཏེ་ཕྱག་མཐུད་དེ་སྦེ་ཏེ་ང་བཅས་སེམས་མཐུན་ཏེ་སྦེ་ཕྱག་ལཱ་མཛད་ཚུགས་པ་ཅིན་ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་གོང་འཕེལ་བཏང་ནི་ཟེར་སླབ་རུང་སྒེར་སྡེ་ཨིན་ཟེར་ཞུ་ནི་ལགས། ཏེ་སྒེར་སྡེ་འདི་ལེགས་ཤོམ་མ་འགྱོ་རུང་ཅིག་འབད་དེ་འབད་བ་ཅིན་ང་བཅས་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མི་འགྱོ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཆུ་དང་ཨོམ་ལྟ་བུ་སྦེ་ར་ཏེ་གཞུང་དང་སྒེར་སྡེ་གི་བར་ན་དེ་སྦེ་ར་འགྱོ་དགོ་ཟེར་ཞུ་ནི། ལགས་སོ། ད་མི་རྗེ་ད་མཇུག་ར་ལགས་ད་རེས་ང་རའི་ཁ་ཐུག་ལས་དྲི་བ་ཟེར་རུང་ར་མི་མང་ཤོས་ཅིག་གིས་ཏེ་ད་རེས་གོ་སྐབས་ཐོབ་འབདཝ་ད་ལུ་ད་ནཱ་ལུ་དོགས་སེལ་ཅིག་ཞུ་དགོཔ་འདི་འདི་ཨིན་མས་ཞུ་ནི་ལགས། ད་རུང་ར་སྒེར་གྱི་ནང་ལུ་འབད་འབདཝ་ད་ལུ་ད་སྤྱིར་བཏང་ད་ང་བཅས་ར་གི་ཞི་གཡོགཔ་ཕྱི་གཡོགཔ་ཏེ་སྒེར་སྡེ་ནང་ག་ར་འབད་དེ་ར་འབད་རུང་ཏེ་ནཱ་ལུ་ཐོབ་པའི་གི་ཏེ་དངུལ་ཕོགས་ནང་ལས་བརྒྱ་ཆ་30 40་དེ་ག་ར་ཏེ་ཁང་གླ་གུ་སྤྲོད་པའི་ཨིནམ་དེ་ག་ར་གིས་ཏེ་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ཁོང་ཁང་གླ་ཁར་སྡོད་མི་འདི་ཚུ་ལུ་དོགས་པ་ཅིག་ག་དེ་སྦེ་འདུག་ཟེར་བ་ཅིན་ཏེ་འོང་འབབ་དང་ཅ་དམ་ཡིག་ཚང་གི་ཁ་ཐུག་ལས་སྦེ་ཏེ་སྒྲིང་ཁྱིམ་གྱི་ཇོ་བདག་འདི་ཚུ་གིས་ཏེ་ནངས་པ་གནངས་ཚེ་ཁྲལ་འདི་བཏབ་པའི་གི་ནམ་དུས་ལུ་འབད་འབདཝ་ད་ལུ་ཁྲལ་ད་ཁྱིམ་གྱི་ཏེ་ཡངས་ཆ་ད་ད་རིམ་གྱི་ཏེ་ཁང་གླ་གི་ཡངས་ཆ་འདི་ཏེ་བརྒྱ་ཆ་དེ་ཅིག་གནང་ཡི་དེ་ཅིག་བྱིན་ཡི་ཟེརཝ་ད་ལུ་དེ་གིས་ཏེ་ཁང་གླ་ཁར་སྡོད་མི་གི་མི་གསུམ་དང་བཞི་གིས་ཏེ་ས་ཡིག་འདི་རྐྱབ་སྟེ་གིས་སྦེ་འབག་འོང་པ་ཅིན་དེ་གིས་ཡངས་ཆ་ཡོད་ཟེརཝ་ད་ལུ་ད་མང་ཤོས་ཅིག་གིས་ར་ཁྱིམ་གྱི་ཁང་གླ་འདི་ད་ཧ་ལམ་ད་ཟླཝ་ལྔ་ཡང་འགྱོཝ་མས། རེ་རེ་གཉིས་གཉིས་ཀྱིས་མ་གཏོགས་མང་ཤོས་ར་ཡངས་ཆ་བྱིན་ནི་མེདཔ་འབདཝ་ད་ལུ་ཏེ་ནངས་པ་གནངས་ཚེ་ཁྲལ་བཏབ་པའི་ནམ་དུས་ལུ་ཏེ་ཡིག་ཆ་རྫུན་མ་ལུ་ཏེ་ས་ཡིག་རྫུན་མ་རྐྱབ་ནི་ཉེན་ཁ་ཡང་འདུག། དེ་ཚུ་ཨ་ཙི་ཧིང་སངས་ས་ཅིག་གསལ་བསྒྲགས་ཅིག་ག་དེ་སྦེ་འོང་ག་ཟེར་མི་ར་དོགས་པ་ཅིག་འདུག་ལགས། འདི་མ་པ་ཁྲལ་གྱི་ཐབས་ཇུས་དང་ཐབས་ལམ་འདི་ཚུ་ཡང་ཏེ་ང་བཅས་ར་མངའ་བདག་རིན་པོ་ཆེ་ད་ད་ལྟོ་ང་བཅས་ཀྱི་གསུང་གྲོས་ད་ང་བཅས་ཀྱི་ནཱ་གྲོས་བསྟུན་འབད་བའི་གི་ནམ་དུས་ལུ་ད་མངའ་བདག་རིན་པོ་ཆེ་ད་ལྟོ་མར་ས་མཚམས་ནང་ལས་ཕར་བཞུགས་ཏེ་ཡོད་ཟེར་ཞུ་ནི་ལགས། ད་མར་བྱོན་ཏེ་བདུན་ཕྲག་ལྷག་སོ་ཡི་ཟེར་ཞུ་ནི། ཏེ་ཨ་ནེ་སྦེ་འབད་དེ་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ཏེ་གཅིག་འདི་ང་བཅས་ར་གི་ཏེ་ཁྲལ་ཟེར་སླབ་ད་ལུ་ཏེ་གཞུང་གིས་ཕར་ཁྲལ་བཀལ་ནི་རྐྱངམ་ཅིག་སྦེ་མེན་པར་ཞིནམ་ད་ཏེ་ཁྲལ་བཀལ་མི་དང་ཁྲལ་བཏབ་མི་གི་བར་ན་ལུ་ཏེ་མཐུན་འབྲེལ་འདི་སྒྲིང་སྒྲིང་སྦེ་དགོ་པས་ཟེར་ལགས། ང་བཅས་ར་པཱརޓ་ནར་ཤིཔ་འདི། ལགས། ཁྲལ་བཏབ་མི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་གཞུང་གི་ཁྲིམས་འདི་དང་ཏེ་གཞུང་གི་སྲིད་བྱུས་ལུ་བརྩི་བཀུར་དགོ་ཟེར། ཁྲལ་བཀལ་མི་གིས་འབད་དེ་འབད་ས་ཅིག་རུང་ཏེ་ཁྲལ་བཏབ་མི་འདི་གིས་ཏེ་རོགས་ཅིག་སྲིད་མ་གཏོགས་པ་ཞིནམ་ད་ཨིནམ་ཨིནམ་དང་མེནམ་མེནམ་ཁོང་ར་ལུ་ཕོག་མི་འདི་ཏེ་ཐད་ཀར་སྦེ་སྤྲོད་པའི་ཟེར་མི་གི་བར་ན་ལུ་ཊརསཊ་སླབ་མི་བར་ན་ལུ་གཅིག་གཅིག་ལུ་བློ་གཏད་ཚུགས་པའི་གི་གནས་སྟངས་ཅིག་ཤར་དགོ་པས་ལགས། ཏེ་ཨ་ནི་ཅིག་མངའ་བདག་རིན་པོ་ཆེ་གིས་ཏེ་ཐུགས་ཚ་གྱང་བཞེས་ཅི་ཟེར་ཞུ་ནི་ལགས། བཀའ་སློབ་གནང་ཡི་ཟེར་ཞུ་གེ། ཨ་ནཱ་ལུ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་ཏེ་འདི་དང་བསྟུན་ཏེ་སྦེ་ང་བཅས་ཀྱིས་ཏེ་ཕྱག་ཞུ་སྟེ་སྦེ་ཏེ་ལཱ་འབད་སྒང་ར་ཡོད་ཡོད་ཟེར་ཞུ་ནི། ཏེ་ཨ་ནེ་སྦེ་འབདཝ་ད་ལུ་ད་ཁྱིམ་གྱི་ཁང་གླ་གི་ཐད་དུ་འབད་དེ་འབད་བ་ཅིན་ད་ག་དེ་སྦེ་ཞུ་མ་ཤེསཔ་ཅིག་མས་ཟེར་ཞུ་ནི་ལགས། ལགས། ཏེ་མ་གཞི་འདི་རབ་ཏུ་ར་བྱུངམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་གིས་སྒེར་སྡེ་གི་ཏེ་ཁྱིམ་ཅིག་ནང་ལུ་ཁང་གླ་ནང་སྡོད་མི་ཅིག་འབད་དེ་འབད་ངེ་གི་གཡོག་འདི་ལུ་ཐོ་སྦོམ་སྦེ་ཕོག་ཆི་འདྲཝ་ཅིག་འབད་དེ་འབད་བ་ཅིན་ཏེ་ཁྱིམ་གྱི་བདག་པོ་འདི་གིས་ཏེ་ཁོ་གིས་ཁྱིམ་རྐྱབ་པའི་གི་ནམ་དུས་ལུ་ཏེ་སྐྱིན་འགྲུལ་འདི་མ་པ་ལས་ཞུ་ཞུཝ་འོང་པ་ལགས། སྐྱིན་འགྲུལ་ཞུཝ་ད་ལུ་ད་ལྟོ་གནས་སྟངས་ནང་ལུ་མངའ་བདག་རིན་པོ་ཆེ་གི་མགོན་སྐྱབས་སྐྱིད་སྡུག་འདི་ལས་བརྟེན་ཏེ་སྦེ་ཁོ་སྐྱིན་གོང་ཡང་ཐོབ་ཅི་པ། སྐྱིན་གོང་ཡང་འདི་ཐོབ་པའི་གི་ཁར་ལུ་དངུལ་འབྲེལ་གྱི་སྲིད་བྱུས་ལམ་ལུགས་འདི་ལས་བརྟེན་ཏེ་སྦེ་གོང་ཡང་འདི་ལས་བརྟེན་ཏེ་སྦེ་ཁོ་གིས་ཟླ་རིམ་བཞིན་དུ་གི་ཏེ་ངོ་བོ་འདི་ཕར་ལོག་བཏབ་ནི་འདི་ཕར་བཤུད་རྐྱབ་སྟེ་ཡར་སོ་ཡི་པ་ལགས། ཏེ་ཁོ་ལུ་དངུལ་གྱི་དཀའ་ངལ་འདི་ད་ལྟོ་ཐད་ཀར་སྦེ་མི་ཐོན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་རང་རྐྱང་གི་ཁྱིམ་གྱི་བདག་པོ་རེ་རེ་བཞིན་དུ་གི་ཏེ་ཐུགས་རྗེ་བཞེས་ཐངས་ལུ་ར་གཙོ་ཡི་ཟེར་ཞུ་ནི་ལགས། ད་གཞུང་གི་ཁ་ཐུག་ལས་ཏེ་ང་བཅས་ཀྱི་ཡིག་ཚང་གི་བཀའ་རྒྱ་ཅིག་གཞུང་གི་བཀའ་རྒྱ་ཅིག་གནང་སྦེ་སྦེ་ཨིན་ཅི་མིན་ཅི་གོང་ཡང་ཏེ་དེ་རུ་མར་སྡོད་མི་གི་ཏེ་ཁང་གླ་ནང་སྡོད་མི་འདི་ཚུ་ལུ་བརྒྱ་ཆ་ལས་30་འབད་རུང་འདྲ། ལགས། 50་འབད་རུང་འདྲ་ཨ་ནི་བྱིན་དགོ་ཟེར་མི་གི་ཏེ་ལམ་ཅིག་ང་བཅས་ཀྱིས་རྩ་དང་པོ་ལས་མ་མཐོང་། ཏེ་འདི་རྩ་བ་ར་ཁག་ཆེ་བ་ར་ཏེ་ང་བཅས་ར་ད་འབྲུག་པའི་མི་སེར་ཅིག་འབདཝ་ལས་བརྟེན་ཏེ་སྦེ་ཏེ་ག་ར་གིས་འགན་དབང་དང་འགན་འཁྲི་ཅིག་འབག་ཞིནམ་ད་ཏེ་ང་བཅས་ར་ཁང་གླ་ནང་སྡོད་མི་འདི་ཚུ་ཡང་ཏེ་ག་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་བྱོན་ཕོག་མི་ཙང་ཙང་ཡོད། ཏེ་གཞུང་གཡོགཔ་ཟེར་ནི་མེད། འཛིན་སྐྱོང་གི་ལས་བྱེདཔ་འདི་ཚུ་ཟེར་ནི་མེད། སྒེར་སྡེ་ནང་ལཱ་འབད་མི་ཟེར་ནི་མེད། ཏེ་ག་ར་བྱོནམ་འདྲ་འདྲ་ཕོག་ཅི་པ། ང་རའི་གཞུང་གི་ཁ་ཐུག་ལས་མངའ་བདག་རིན་པོ་ཆེ་ཁ་ཐུག་ལས་མགོན་སྐྱབས་ཀྱི་སྐྱིད་སྡུག་ཅིག་ཐོབ་ཅི། ཏེ་ང་བཅས་ར་དངུལ་ཁང་གི་ཁ་ཐུག་ལས་འབད་དེ་འབད་སོང་ཅི་རུང་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱི་བཀའ་སློབ་ལྟར་དུ་སྦེ་སྦེ་ཏེ་དངུལ་འབྲེལ་གྱི་ཏེ་ང་བཅས་ཀྱི་སྲིད་བྱུས་ལས་བརྟེན་ཏེ་ཕན་རླབས་ཅིག་བྱུང་ཡི་ཟེར། ཏེ་ཐུགས་བསམ་བཞེས་ཤེས་པ་ཅིན་ཏེ་རྒྱལ་ཁབ་ལུ་ཕན་ཆ་ཞུ་ཡི་ཟེར་རུང་འདི་ཨིན་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཁྲལ་འདི་བཏབ་ད་ལུ་མ་པ་ང་བཅས་ར་གི་ཏེ་ཐབས་རིག་ཐབས་ཇུས་ཀྱི་ཐོག་ལས་སྦེ་ང་བཅས་ར་གི་ལམ་ལུགས་ཚུ་བཟོ་སྟེ་སྦེ་ཡོད་ཟེར་ཞུ་གེ་ལགས། ཏེ་འདི་ནང་ལུ་ཨིནམ་ཨིནམ་མེནམ་མེནམ་འོང་འབབ་ག་དེམ་ཅིག་བཟོ་ཡི་ག། འདི་ལུ་ཏེ་ཡང་ཆ་འདི་མི་འོང་མི་འོང་ཟེར་ཞུ་ནི། ཏེ་འོང་འབབ་ར་མེདཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་འདི་ཁྲལ་བཀལ་སའི་ལམ་མིན་འདུག་པ་ལགས། ལགས། ཏེ་འོང་འབབ་འདི་ཡོདཔ་འདྲཝ་ཅིག་འབད་བ་ཅིན་འོང་འབབ་བསྟུན་མི་གི་ཁྲལ་བཏབ་དགོཔ་འདི་ཏེ་ང་བཅས་ཁྲིམས་ལུགས་ལྟར་དུ་སྦེ་ར་འགྱོ་དགོ་ཟེར་ཞུ་ནི། ལགས། ད་ང་བཅས་ཀྱི་ཁང་གླ་འདི་ཏེ་ཡང་ཆ་གནང་ན་མ་གནང་ན་འདི་ཏེ་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཁྱིམ་གྱི་བདག་པོ་རེ་རེ་བཞིན་དུ་གིས་ཏེ་ཐུགས་བསམ་བཞེས་ཐངས་ལུ་ཏེ་གཙོ་ཡི་ཟེར་ཞུ་ནི་ལགས། ལགས་སོ། ཏེ་ང་བཅས་ར་གི་མི་མང་ཤོས་ཅིག་གིས་ར་ཏེ་སེམས་ལུ་དོགས་པ་ཚ་གྱང་ཅིག་འབདཝ་ད་ལུ་ཏེ་གོ་སྐབས་ཐོབ་ད་ལུ་དྲི་བ་ཞུ་དགོ་པས། ཏེ་དེ་སྦེ་ཐོན་འབདཝ་ད་ལུ་ཞུ་ཡི། ཏེ་འདི་ཏེ་མཐའ་མཇུག་ཁར་འབདཝ་ད་ལུ་ད་མི་རྗེ་བློན་ཆེན་བྱོན་ཏེ་འབད་རུང་འདྲ། མི་རྗེ་གཞན་མི་ལྷན་རྒྱས་འདི་ཚུ་བྱོན་ཏེ་འབད་རུང་ད་རེས་མི་རྗེ་དབུ་རྩེ་བློན་པོ་གི་ཁ་ཐུག་ལས་འབད་རུང་ར་གཙོ་མི་ཚུ་ཏེ་རང་རང་སོ་སོ་གི་བསམ་པ་སེམས་ཀྱི་ལུ་རག་ལས་ཟེར། ཏེ་འདི་ག་ར་བློ་གཏད་ཀྱི་ཐོག་ལས་སྦེ་མཛད་དཔ་འབད་བ་ཅིན་ཏེ་འདི་གིས་ར་འཐུས་ཟེར་བའི་གི་ཏེ་དེ་སྦེ་བཀའ་སློབ་དང་མི་མང་ལུ་ཏེ་ད་ཏེ་དོགས་སེལ་ཚུ་དེ་སྦེ་ཞུ་གནང་མི་འདི་ལུ་བཀའ་དྲིན་ཆེ། ད་མཇུག་ར་ལགས་ང་རའི་ཁ་ཐུག་ལས་དྲི་བ་ག་ནི་ཡང་མེད། ད་སྐར་མ་1་ལགས་ནཱ་ལས་ཏེ་ག་ཅི་ཞུ་ནི་བྱ་ནི་རུང་ད་འཆར་ངེས་དང་ཏེ་དགོངས་པ་གི་ལན་གནང་ཡི་གོ་ལགས། ལགས། ད་མཇུག་ར་ཏེ་མ་པ་ང་རའི་ཁ་ཐུག་ལས་ཏེ་ལོགས་སུ་ཅིག་ག་ནི་ཡང་ཞུ་ནི་མེད། ད་ང་བཅས་ར་ཁག་ཆེ་བ་ར་ད་ད་ལྟོ་གི་གནས་སྟངས་འདི་ནང་ལུ་ཏེ་ང་བཅས་ར་གི་མངའ་བདག་རིན་པོ་ཆེ་གིས་ཏེ་ཐུགས་ཀྱི་ཚ་གྱང་རྒྱ་ཆེ་ས་ལས་གཟིགས་ཏེ་སྦེ་སྦེ་ཏེ་བཞེས་ལོང་མེད་གཟིམ་ལོང་མེད་སྐུ་ངལ་གནང་ལོང་མེད་པར་སྦེ་སྦེ་ཏེ་འབྲུག་པའི་མི་སེར་ཏེ་རྒྱལ་ཁབ་ཅིག་ལུ་ཏེ་གི་མཐའ་དོན་ལུ་དམིགས་ཏེ་སྦེ་སྦེ་ཏེ་སྐུ་སྲོག་ལུ་ཡང་ཏེ་གནམ་མེད་ས་མེད་བར་རྐྱེན་བྱུང་སྦེ་སྲིད་རུང་ར་ཏེ་འདི་ལུ་ཡང་ཏེ་འཚེར་སྣང་ག་ནི་ཡང་མེད་པར་ཏེ་ང་བཅས་ཀྱི་མགོན་སྐྱབས་དང་ཏེ་སྐྱིད་སྡུག་འདི་བཟུམ་གཟིགས་གནང་མི་ལུ་ས་མཚམས་ནང་ལས་ཕར་ལོག་ཅི་ལོག་ཅི་བྱོན་ཉེན་སྲུང་འདི་ཚུ་མ་བཏུབ་བཏུབ་སྦེ་ཏེ་གཟིགས་གནང་མི་འདི་ལུ་ཏེ་ང་བཅས་ར་མི་སེར་ག་ར་གིས་ཀུན་གྱིས་མཁྱེན་ས་ཨིན་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་སྤྱི་སྙོམས་ཀྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཏེ་ནད་ཡམས་འདི་གི་གདོང་ལེན་འདི་འབདཝ་ད་ལུ་ཏེ་ག་ར་གིས་འདི་ནང་ལུ་རྒྱབ་སྐྱོར་འདི་ལྷག་བསམ་རྣམ་དག་གི་ཐོག་ལས་ཏེ་རང་མི་རྣམ་དག་གི་ཐོག་ལས་སྦེ་ཏེ་ང་བཅས་ཀྱིས་ག་ར་མནོ་བསམ་གཅིག་སྦེ་བཏང་སྟེ་སྦེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཡར་ལས་ཡང་བསྐྱར་གནང་དོ་བཟུམ་སྦེ་ར་ཏེ་ང་བཅས་གཅིག་སྒྲིལ་གྱི་ཐོག་ལས་སྦེ་འབད་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ད་ལྟོ་འདི་ང་བཅས་ཀྱིས་ནད་ཡམས་འདི་ལས་བྱི་ར་མ་བྱི། འདི་གི་དཀའ་ངལ་ལས་བྱི་ར་མ་བྱི་ཟེར་ཞུ་ནི་ལགས། ལགས། ཏེ་ང་བཅས་ར་ག་ར་མཉམ་འབྲེལ་གྱི་ཐོག་ལས་སྒྲིང་སྒྲིང་སྦེ་སྡོད་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་གིས་འབད་བ་ཅིན་འདི་གི་གྲུབ་འབྲས་འདི་ཏེ་ང་བཅས་ར་མཐོང་གཟིགས་ས་འདུག་ཟེར་ཞུ་ནི་ལགས། ཏེ་ང་བཅས་དེ་སྦེ་ར་སྡོད་དགོཔ་འདི་གལ་ཆེ། ཏེ་རྩ་བ་ར་ང་བཅས་གཞུང་གིས་མཛད་མི་འདི་ལུ་མི་སེར་གྱི་ཐུགས་ལུ་དོགས་པ་ག་ནི་ཡང་མེད་པར་སྦེ་ཏེ་ང་བཅས་ར་གཞུང་གིས་མཛད་མི་འདི་རྒྱལ་ཁབ་ཅིག་གི་དོན་ལུ་ཨིན་ཟེར་མི་སེར་གྱི་དོན་ལུ་ཨིན་ཟེར་ཐུགས་བསམ་བཞེས་ཤེསཔ་འདྲཝ་ཅིག་འབད་དེ་འབད་བ་ཅིན་ལོགས་སུ་སྦེ་ཏེ་གཞུང་ཞབས་ལུ་ཕྱག་ཞུ་མ་ཚུགས་ཟེར་བློ་འགྱོད་སྐྱེ་དགོཔ་ར་མེད་ཟེར་ཞུ་ནི་ལགས། ད་ཨ་ནི་བསམ་པ་བསམ་བསྐྱེད་འདི་གིས་ར་ཏེ་འདི་གིས་ར་ཏེ་འཐུས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་རའི་ཁ་ཐུག་ལས་ལོགས་སུ་ཅིག་ཞུ་དགོཔ་ག་ནི་ཡང་མེད། ཏེ་ད་རུང་འཆར་ངེས་དང་འབྲེལ་བ་འདི་བཟུམ་མའི་གི་དགོངས་པ་དང་འབྲེལ་བའི་གི་ཏེ་ང་བཅས་ཀྱི་གནད་དོན་གསར་གཏོད་འདི་ཐོན་འབདཝ་ད་རུང་འདི་དང་འདི་ཚུ་འདི་ཐོན་འབད་དེ་གི་ཕི་གེ་ཏེ་ད་རེས་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་གེ་ལགས།